ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད། ད་དེ་ལས་ད་ཞག་ལྔ་འདི་ཏེ་ཚང་སོ་ཡི་ཟེར་ཨིན་པས་ལགས། ད་ཨ་ནི་སྦེ་སྡོད་སྡོདཔ་ད་ར་ད་ཞག་ལྔ་འདི་ཚང་བའི་གི་དྲོ་པ་ལུ་ད་གུར་དཀར་རྒྱལཔོ་འདི་གིས་དེ་ལས་ཏེ་ཁོ་ར་དང་ད་ཁོ་རའི་གི་འོག་ལས་ཀྱི་བློན་པོ་སྟོབས་ཆེན་གླང་པོ་ཁྲ་འབར་ཟེར་མི་འདི་དང་དེ་ལས་མུ་སྟེགས་རྒྱ་ནག་ཟེར་ཨ་འདི་གཉིས་ཕྱག་ཞུ་མི་སྦེ་འཁྱིད། དེ་ལས་དེ་ཁར་ལུ་དེ་ལས་ཏེ་དམག་མི་རྟ་ཁར་ཞོན་མི་གི་20ཐམ་པ་ཏེ་ཨ་ནི་སྦེ་དེ་གིས་བསྐོར་ཏེ་གི་སྦེ་འབད་ཞིནམ་ད་གུར་དཀར་རྒྱལཔོ་ཁོ་རའི་གི་ཕོ་བྲང་ནང་ལས་སྦེ་ཕར་སེང་ལྕམ་བཞུགས་སའི་གི་ཏེ་ཕོ་བྲང་དཀར་པོ་བསམ་འགྲུབ་ཟེར་མི་འདི་ནང་ལུ་ཏེ་བྱོན་ཡི་ཟེར་ཨིན་པས། ད་ཨ་ནི་ནང་ལྷོདཔ་ད་ལུ་སེང་ལྕམ་དང་ཐང་རྩེ་གཡུ་འབྲུག་གཉིས་ཀྱིས་ཏེ་མར་སྒོ་ར་སྒོ་ཁར་ཐོན། ཆང་བ་འདི་ཚུ་བཅག། ཏེ་ཆིབས་ཁ་འདི་ཚུ་བླངས་སྦེ་འབད་ཞིནམ་ཏེ་ནང་ན་ལུ་གདན་དྲངས་སྦེ་དེ་ལས་བཞེས་ནི་བཅའ་ནི་འདི་ཚུ་མ་བཏུབ་བཏུབ་སྦེ་དྲངས། ཏེ་ག་ར་འབད་ཚརཝ་ད་ལུ་ད་གུར་དཀར་རྒྱལཔོ་འདི་གིས་ད་སེང་ལྕམ་འབྲུག་མོ་ལུ་དེ་སྦེ་གསུངས་ཡི་ཟེར། ཡ་ད་དེ་ལས་རྒྱལ་མོ་ཨ་ཞེ་དེ་ལས་མེ་ཏོག་སྒྲོན་མ་ཟེར་མིང་ཨ་ནི་སྦེ་བཏགས་སྦེ་ད་ཡར་གཟིགས་མཁར་ནང་ལུ་དེ་གཉིས་ཀྱི་ཕོ་བྲང་ནང་ལུ་ད་འགྱོ་གེ་ཟེར། ད་ཨ་ནི་སྦེ་གུར་དཀར་རྒྱལཔོ་འདི་གིས་དེ་སྦེ་གསུངམ་ད་ལུ་ཏེ་སེང་ལྕམ་འབྲུག་མོ་འདི་གིས་ལགས་སོ་ལགས་སོ་ཟེར། ང་ཡང་ད་ཕོ་བྲང་ཡར་གཟིགས་དཀར་ཕྲེང་འདི་ནང་ལུ་འགྱོ་ནི་འདི་ལུ་གནམ་མེད་ས་མེད་འཚབ་འཚབ་ས་ར་ཡོད་ཟེར། ད་ཨིན་རུང་ད་མཇུག་མཇུག་ར་ཏེ་སྒྲུབ་དགོཔ་ཅིག་ཡོད་ཟེར། ད་གསུར་བཟུམ་ཅིག་སྦེ་ད་ཧོར་གྱི་ཏེ་དར་དང་གོས་ཆེན་ཨ་ནི་འདི་ཚུ་མེ་བཏང་ཞིནམ་ལས་ཏེ་ཐལ་བ་སྤ་རི་གསུམ་ང་བཅས་འབད་བ་ཅིན་ཐལཝ་དར་དང་གོས་ཆེན་མེ་བཏང་བཏང་བའི་གི་ཏེ་ཐལཝ་སྤ་རི་གསུམ་ད་ཨ་ནི་བཏོན་དགོ་ནི་ཨིན་པས་ཟེར། ད་གོས་ཆེན་མེ་བཏང་བཏང་བའི་གི་ཐལཝ་སྤ་རི་གང་གསུམ་ཐལཝ་སྤ་རི་གསུམ་བཏོན་མ་ཚུགསཔ་བཟུམ་ཅིག་འབད་བ་ཅིན་དེ་ལས་ཏེ་གླིང་གི་ལྷ་འདི་ཚུ་གིས་ཏེ་ངེ་གི་རྟིང་བདའ་འོང་སྟེ་གི་སྦེ་དེ་ལས་ཏེ་ང་དང་གཅིག་ཁར་སྦེ་ཏེ་རྒྱལཔོ་ཁྱོད་ཀྱི་ཕོ་བྲང་ཡར་གཟིགས་དཀར་ཕྲེང་ནང་ལུ་འགྱོ་བ་ཅིན་དེ་ལས་ཏེ་གླིང་གི་ལྷ་འདི་ཚུ་དང་ཏེ་ཁྱོད་ཀྱི་ཕོ་བྲང་ནང་ལུ་ལྟ་བུ་ན་བུ་ཁྱོད་ཀྱིས་བསྟེན་བཞུགས་མི་གི་ཧོར་གྱི་ལྷ་གཉིསཔོ་འདི་དེ་ལས་ཏེ་མི་འཆམ་མ། དེ་ལས་ཏེ་ལྷ་ནང་ན་ལུ་འཁྲུགས་ཏེ་གི་སྦེ་དེ་ལས་ཏེ་ལྷ་ནང་ན་ལུ་འཁྲུགས་ཏེ་འོང་མི་སྒང་ལས་དེ་ལས་ཏེ་དེ་གིས་ལེགས་ཤོམ་མི་འགྱོ་ཟེར། ད་ཨ་ནི་ང་བཅས་ར་ཆ་ཁྱབ་འབད་རུང་དེ་ལས་ཏེ་བཟའ་ཚང་གི་ནང་ན་ལུ་དེ་ལས་ཏེ་ཨའི་འདི་གིས་ཅིག་བཏོན་ཨ་པ་འདི་གིས་ཅིག་བཏོན་འབད་བ་ཅིན་དེ་ལས་བཟའ་ཚང་འཁྲུག་པའི་གི་གཞི་ངོ་མ་འདི་ར་ཨ་ནཱ་ལས་སྦེ་ཏེ་འོངམ་ཨིན་པས། ད་ཨ་ནི་འདི་ཚུ་ཡང་ཏེ་མི་གི་ཁ་གིས་སླབ་ཙམ་ཅིག་མེན་པར་ཏེ་དོན་གྱི་གནས་ཚུལ་ལུ་ཡང་ཏེ་ཨ་ནི་བཟུམ་གྱི་གཏམ་མ་བདེཝ་ལྷ་འདི་ཚུ་ནང་འཁྲུག་པའི་སྒང་ལས་ད་འཇིག་རྟེན་ལས་འདས་པའི་གི་ལྷ་ཟེར་ཨིན་པ་ཅིན་ཏེ་འདི་ཚུ་འདི་དེ་ལས་ཡེ་ཤེས་པའི་གི་ལྷ་ཟེར་སླབ་པ་ཅིན་ཏེ་འདི་ཚུ་འདི་ག་ར་སངས་རྒྱས་དང་བྱང་ཆུབ་སེམས་དཔའ་གི་རྣམ་འཕྲུལ་འབད་ནི་འདི་གིས་འདི་ཚུ་ལུ་འདི་ད་མཐུནམ་དང་མ་མཐུནམ་ཟེར་མི་གི་རྣམ་གཞག་མིན་འདུག། ཏེ་དེ་མེན་པར་རང་གི་སྐྱེས་ལྷ་ཨིན་རུང་ཡུལ་ལྷ་ཨིན་རུང་ག་ཅི་ཨིན་རུང་ཆོས་སྲུང་ཨིན་རུང་ཏེ་འཇིག་རྟེན་གྱི་ལྷ་ཡོད་པ་ཅིན་ཏེ་རང་ལུ་མཁོ་མི་འདི་ཚུ་ད་ཨ་ནི་འདི་ཚུ་མ་འགྲིག་པའི་སྒང་ལས་དེ་ལས་ཏེ་བཟའ་ཚང་འདི་ཚུ་འཁྲུག་མི་གི་སེམས་འདི་ཚུ་འཁྲུག་འགྱོ་སྟེ་གི་སྦེ་ད་ཨ་ནི་སྦེ་འགྱོ་ཡི་གི་ཏེ་དཔེ་དང་སྲོལ་འདི་ཚུ་ཏེ་ཡོད་དོ་མས། ད་མོ་གིས་ཨ་ནི་ལུ་གཞི་བཞག་ཞིནམ་ལས་ད་ཨ་ནི་སྦེ་ད་ཨིན་ཅི་མིན་ཅི་ར་ཏེ་དར་དང་གོས་ཆེན་མེ་བཏང་ཨ་ནི་གི་གསུར་གྱི་དེ་ལས་ཏེ་དུ་པ་གིས་བདུག་དགོ་པས་ཟེར། ཏེ་ཡང་ཅིན་མ་ཅིན་ཨ་ནི་དར་དང་གོས་ཆེན་མེ་བཏང་བཏང་མི་གི་ཐལཝ་འདི་ཚུ་གིས་གཏོར་ཏེ་གི་སྦེ་ཏེ་གླིང་གི་ལྷ་འདི་ཚུ་ངེ་གི་རྟིང་བདའ་སྟེ་གི་སྦེ་འོང་མ་ཚུགསཔ་ཏེ་ཨ་ནི་དེ་ལས་བཟོ་དགོ་པས། དེ་ལས་འདི་ཚང་གིས་བཏོན་ཏེ་གི་ར་ད་ཨ་ནི་སྒྲུབ་གནང་དགོ་པས། ཏེ་ཨ་ནི་བཀའ་དྲིན་བསྐྱང་གནང་ཟེར། ད་ང་ཡང་ཏེ་རྒྱལཔོ་ཁྱོད་ཀྱི་ཕྱག་ཞུ་སྟེ་གི་སྦེ་ཕོ་བྲང་ཡར་གཟིགས་དཀར་ཕྲེང་ནང་ལུ་འགྱོ་ནི་འདི་གནམ་མེད་ས་མེད་འཚབ་འཚབ་ས་ར་ས་ལམ་ལང་ས་ར་ཡོད་ཟེར། ཨ་ནི་སྦེ་བཀའ་གནང་ཞུཝ་ད་ལུ་གུར་དཀར་རྒྱལཔོ་འདི་གིས་ཏེ་འཕྲོ་ནང་ར་དེ་ལས་ཏེ་སྟོབས་ཆེན་གླང་པོ་ཁྲ་བོ་འདི་ལུ་བཀའ་གནང་ཞིནམ་ལས་ཁྱོད་ཀྱིས་ཚང་གིས་བཏོན་སོང་ཞིནམ་ལས་ཨ་ནི་ངེ་གི་བང་མཛོད་ནང་གི་དར་དང་གོས་ཆེན་འདི་ཚུ་མེ་བཏང་ཞིནམ་ལས་ད་ཨ་ནི་གི་ཐལཝ་སྤ་རི་གང་ཐལཝ་སྤ་རི་གསུམ་ག་དེ་འབད་རུང་ཐོན་སྦེ་ཏེ་ལོག་སྟེ་གི་སྦེ་ཤོག་ཟེར། ད་ཨ་ནི་སྦེ་གསུངམ་ད་ལུ་དེ་ལས་ཏེ་སྟོབས་ཆེན་གླང་པོ་ཁྲ་བོ་འདི་གིས་ཏེ་དེའི་ཤུལ་ལས་ར་ཏེ་འགྱོ་སྟེ་གི་སྦེ་ཏེ་མི་ག་དེ་སྦེ་དར་དང་གོས་ཆེན་ཚུ་མེ་བཏང་ས་ཅི་རུང་ར་ཐལཝ་སྤ་རི་གསུམ་ཕར་བཞག་ཐལཝ་སྤ་རི་གང་ར་ཐོན་མ་ཚུགས་པར་ད་ཨ་ནི་སྦེ་འབད་བའི་སྒང་ལས་གུར་དཀར་རྒྱལཔོ་འདི་དོ་རུང་དགོངསམ་ཁྲེལ་ཞལ་ལས་མར་ནག་ཐུམ་ཐུམ་ཐལ་ཏེ་གི་སྦེ་ད་ག་དེ་སྦེ་དྲག་ག་ཟེར། ད་ག་དེ་སྦེ་འབད་རུང་ཐབས་ཤེས་ཅིག་སེང་ལྕམ་ཁྱོད་ར་གིས་ར་སྟོན་ནི་འོང་ཟེར། ཁྱོད་ར་གིས་ར་སྟོན་དགོ་པས་ཟེར་ཏེ་མོ་ལུ་ལོ་རྒྱུས་འདི་དྲིཝ་ད་ལུ་ཏེ་སེང་ལྕམ་གྱིས་སླབ་ཡི་ཟེར་ཨིན་པས་ལགས། ད་ཏེ་ཨ་ནི་ཐལཝ་མེ་བཏང་བཏང་བའི་གི་རྫས་ཐལཝ་འདི་ མེ་བཏང་བཏང་པའི་གི་ཐལཝ་འདི་ཏེ་དགོ་ར་དགོ་ཟེར། ཨ་ནི་འདི་ཚུ་བཏོག་མ་ཚུགས་པ་ཅིན་ཏེ་ཐབས་གཞན་ག་ནི་མིན་འདུག། ང་ཁྲལ་ཐེངས་མ་ཅིག་ཏེ་ཡར་སེང་བཀའ་ཁྲི་ནང་ལུ་ཏེ་འགྱོ་ནི་གི་ཐབས་ཤེས་འདི་ཏེ་རྩ་དང་སྤུ་ལས་མིན་འདུག་ཟེར་ཞུ། མོ་གིས་ད་ང་བཅས་ར་འཁྲུལ་དགོ་རྒྱུ་ཨིན་མས། ཏེ་ད་མོ་གིས་ཏེ་སེམས་འཁྲུལ་ཟེར་བཏབ། དེ་ལས་མར་མགུ་དེ་ལས་ངུ་ཡི་ཟེར་ཨིན་མས་ལགས། ད་ཨ་ནི་སྦེ་ངུ་ཟེར་བཏབ་སྡོདཔ་ད་ལུ་དེ་ནང་ལུ་གུར་དཀར་རྒྱལཔོ་འདི་དང་དེ་ལས་ཏེ་མུ་སྟེགས་བྱ་ནག་ཐང་ཚོད་གཡུ་འབྲུག་གིས་ཏེ་ཁོང་གསུམ་ཆ་དེ་སྦེ་མ་ངུ་ཟེར། སེམས་འཁྲུལ་མི་དགོ་ཨ་ཐབས་ཤེས་འོང་ཟེར་ཏེ་ཨ་ནི་སྦེ་སེམས་གསོ་འབད་དགོ་པའི་གི་དུས་ཚོད་ཏེ་ཨ་ནི་སྦེ་ཤར་ཡི་ཟེར་ཨིན་པས་ལགས། ད་ཨ་ནི་སྦེ་སྡོད་པའི་གི་སྐབས་ལུ་སྟོབས་ཆེན་གླང་པོ་ཁྲ་འབར་འདི་གིས་ཏེ་ལོ་རྒྱུས་ཅིག་དེ་སྦེ་ཞུ་ཡི་ཟེར་མས་རྒྱལཔོ་ལུ། རྒྱལཔོ་རིན་པོ་ཆེ་ཟེར། ད་རྫས་འདི་དར་དང་གོས་ཆེན་མེ་བཏང་བཏང་པའི་གི་ཐལཝ་སྤ་རི་གསུམ་འདི་ཐོབ་ནི་གི་ཐབས་ཤེས་མ་པ་ལས་ར་མིན་འདུག། ཐོན་ར་མི་ཐོན་མས་ཟེར། ག་ཅི་སྦེ་ཟེར་བ་ཅིན་དར་དང་གོས་ཆེན་གནམ་མེད་ས་མེད་ལེགས་ཤོམ་འབད་ནི་འདི་ཕུག་གི་དར་དང་གོས་ཆེན་ཚུ་ལེགས་ཤོམ་འབད་ནི་འདི་གིས་ཨ་ནི་སྦེ་ཐལཝ་འདི་མི་ཐོན་མས་པ། ཤོག་གུ་མེ་བཏང་དོ་བཟུམ་སྦེ་འགྱོ་སྟེ་ཏེ། ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་དར་དང་གོས་ཆེན་འདི་ཚུ་ནེ་ལུང་དང་ལ་སེ་རྐྱབ་སྦེ་ང་ལས་ཐལཝ་སྤ་རི་གསུམ་མ་ཚད་ཐལཝ་སྤ་རི་བརྒྱ་སྦེ་དགོ་རུང་ར་ཕར་ཚུར་མི་བཏུབ་པར་ཨ་རོ་ཨ་ནི་སྦེ་ཐོན་སྡོདཔ་མས། དང་ཕུ་གི་དར་དང་གོས་ཆེན་འདི་ཚུ་ཏེ་རུང་ཤོག་གུ་བཟུམ་སྦེ་མེ་བཏང་མི་ག་ལས་ཨ་ནི་སྦེ་འགྱོ་ནི་འདི་གིས་ཏེ་ཨིན་པས། ད་ཨ་ནི་འདི་མོ་གིས་དེ་ལས་ཏེ་མནོ་བསམ་ཟོགཔ་ཅིག་བཏང་སྟེ་གིས་སྦེ་ཏེ་ཧོར་གྱི་བང་མཛོད་འདི་ཚུ་ཐལ་བ་བརླག་ནི་གི་རྩིས་རྐྱབ་ཨིན་མས། ཏེ་དོན་དག་ངོ་མ་འདི་ཤེས་རྐྱབ་འདི་གིས། ད་དེ་ལས་ཏེ་སྟོབས་ཆེན་གླང་པོ་ཁྲ་འབར་འདི་གིས་ཏེ་འདི་རྩ་ལས་ར་མི་ཐོན་མས་ཟེར། ད་ཧོར་གྱི་མི་རབས་ལས་མི་རབས་རྒྱལ་རབས་ལས་རྒྱལ་རབས་ཀྱི་བར་ན་ཀོ་ལུ་དཀའ་ཚེགས་བཏང་སྟེ་གིས་སྦེ་དཀའཝ་སྤྱད་དེ་གིས་སྦེ་སྒྲུབ་སྒྲུབ་པའི་གི་དར་དང་གོས་ཆེན་འདི་ཚུ་ད་ག་ར་བརླག་ས་སུ་ཅིག་རུང་ར་ཐལཝ་སྤ་རི་གསུམ་འདི་ཕར་བཞག། ཐལཝ་སྤ་རི་གང་འདི་རྩ་དང་སྤུ་ལས་ར་དེ་ལས་ཏེ་སྤ་རི་གང་ར་ཐོན་ཐབས་མིན་འདུག་ཟེར། ད་དེ་འོ་འདི་ཏེ་ང་གིས་ཐབས་ཤེས་ཅིག་ཞུ་གེ་ཟེར། ཨིན་ཅི་མིན་ཅི་བཙུནམོ་ཁྲི་མངའ་གསོལ་ནི་གི་དོན་དག་ལུ་ཕོ་བྲང་ཡ་ཟི་བཀའ་ཁྲི་ནང་ལུ་བྱོན་ཏེ་གིས་སྦེ་བཙུནམོ་ཁྲི་མངའ་གསོལ་དགོཔ་མིན་འདུག་ཟེར། ད་རྒྱལཔོ་ཁྱོད་ར་གིས་ཨིན་ཅི་མིན་ཅི་ར་དེ་ལས་ཏེ་བཙུནམོ་གི་བཀྲ་ཤིས་མངའ་གསོལ་ཁྲི་མངའ་གསོལ་ནི་ཨིན་ཟེར་བ་ཅིན་ཏེ་དེ་ནང་ར་གསོལ་ད་རུང་བཏུབ་པས་ཟེར། ཕོ་བྲང་ཡ་ཟི་བཀའ་ཁྲི་ནང་ལུ་གདན་དྲང་དགོཔ་ར་མིན་འདུག། དེ་ནང་ར་ཕོ་བྲང་དཀར་པོ་བསམ་འགྲུབ་ཀྱི་ནང་ན་ར་ཨ་ནི་ནང་ར་བཙུནམོ་གི་ཁྲི་མངའ་གསོལ་རྟེན་འབྲེལ་འདི་དེ་ནང་འབདཝ་ལུ་མ་བཏུབ་ག་ནི་མིན་འདུག་ཟེར། ང་བཅས་ཧོར་གྱི་དེ་ལས་ཏེ་བློན་པོ་དང་འབངས་མི་སེར་གྱི་ཁ་ཐུག་ལས་བཟུམ་ཅིག་འབད་ཟེར་ཅི་རུང་ར་ང་བཅས་ཀྱི་རྒྱལཔོ་འདི་ཕོ་བྲང་ཡ་ཟི་བཀའ་ཁྲི་ནང་བཞུགས་རུང་བཞུགས། ནཱ་ཕོ་བྲང་དཀར་པོ་བསམ་འགྲུབ་ནང་བཞུགས་རུང་བཞུགས། ག་ཏེ་བཞུགས་རུང་ཁྱད་པར་ག་ནི་མེད་ཟེར། ཡར་བཞུགས་རུང་ནཱ་བཞུགས་རུང་ང་བཅས་རའི་གི་རྒྱལཔོ་ར་ཨིན་ཟེར། ཁྱད་པར་ག་ནི་མེད། དེ་འབད་ནི་འདི་གིས་རྒྱལཔོ་ཁྱོད་ར་བཙུནམོ་ཁྲི་མངའ་ཡང་ནཱ་ར་གསོལ། དེ་ལས་ཏེ་འདི་ནང་ལུ་བཞུགས། སྲས་དང་སྲསམོ་འདི་ཚུ་རིམ་པ་བཞིན་དུ་དེ་ལས་ཏེ་བྱུངམ་བཟུམ་ཅིག་འབད་བ་ཅིན་འཁྲུངསམ་བཟུམ་ཅིག་འབད་བ་ཅིན་ང་བཅས་ཧོར་གྱི་དེ་ལས་རྒྱལ་པོའི་གི་སྲས་དང་རྒྱལ་པོའི་གི་སྲསམོ་རྒྱལ་པོའི་གི་རིགས་རྒྱུད་ར་ཨིན་པས། གདུང་རྒྱུད་ར་ཨིན་པས། དེ་འབད་ནི་འདི་གིས་ང་བཅས་ཧོར་སྡེ་དམར་ནག་12ཀྱི་ཁ་ཐུག་ལས་རྒྱལཔོ་ཁྱོད་ར་དང་དབྱེ་བ་ག་ནི་མེད་པར་སྦེ་གུས་བཀུར་དང་བརྩི་བཀུར་འདི་ཚུ་ང་བཅས་ཀྱི་ཁ་ཐུག་ལས་ད་ཨ་ནི་སྦེ་ཏེ་ཆ་འཇོག་འབད་ནི་ཨིན། ཏེ་ང་བཅས་ཀྱི་བརྩི་བཀུར་འདི་དེ་སྦེ་ར་ཞུ་འོང་། ཆ་འཇོག་དེ་སྦེ་ར་འབད་འོང་ཟེར། དེ་འབད་ནི་འདི་གིས་ད་ཏེ་ཨིན་ཅི་མིན་ཅི་བཙུནམོ་ཁྲི་མངའ་འདི་ཕར་བྱོན་ཏེ་གསོལ་དགོཔ་མིན་འདུག། ཕར་བྱོན་ནི་གི་སྟབས་མི་བདེ་ཟེར་བ་ཅིན་ཏེ་དེ་ནང་ར་བཙུནམོ་འདི་ཁྲི་མངའ་འདི་དེ་ནང་ར་གསོལ་ནི་ཨིན་ཟེར། སྟོབས་ཆེན་གླང་པོ་ཁྲ་འབར་འདི་གིས་ད་ཨ་ནི་སྦེ་ཞུཝ་ད་ལུ་དེ་ནང་བཞུགས་མི་གི་འཛོམས་མི་གི་གུར་དཀར་རྒྱལཔོ་ཁོ་ར་གིས་གཙོས་པའི་གི་བློན་པོ་དང་དེ་ལས་ཏེ་དེ་ནང་ལུ་ཕྱག་ཞུ་མི་ག་ར་གིས་ཨའོ་དེ་ཨིན་པས། སྟོབས་ཆེན་གླང་པོ་ཁྲ་འབར་གྱིས་སྟོན་མི་གི་གནས་སྐབས་འདི་གནས་སྐབས་ལེགས་ཤོམ་ཅིག་ཨིན་པས་ཟེར་ཞུ་ནི། ད་དེ་ལས་ཏེ་བཙུནམོ་གི་ཁྲི་མངའ་འདི་ཏེ་འདི་ནང་ར་གསོལ་ནི་སྦེ་ཏེ་དེ་སྦེ་ཐག་བཅད་ད་ཡི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་དེ་ལས་ཨ་རོགས་ཏེ་རྟེན་འབྲེལ་འདི་ཚུ་བརྩིཝ་ད་ལུ་ཏེ་དང་པོ་འདི་ལུ་ཏེ་ཧོར་གྱི་ལུགས་སྲོལ་ལུ་ད་རྒྱལཔོ་འདི་གི་བཙུནམོ་འདི་ཏེ་རྒྱལ་ཁབ་འདི་གི་བཙུནམོ་ངོ་མ་སྦེ་ཏེ་ཁྲི་མངའ་གསོལ་བའི་སྒང་ལས་ད་ཨ་ནི་རྒྱལ་པོའི་གི་བང་མཛོད་ཀྱི་ལྡེ་མིག་འདི་དེ་ལས་ཆ་ཚང་ཅིག་ཨ་ནི་བཙུནམོ་འདི་ལུ་ཕུལ་དགོ་དོ་ཨིན་པས། ཏེ་དང་པ་ར་ཏེ་དེ་འབད་ནི་འདི་གིས་ད་དེ་ལས་ཏེ་ཧོར་གྱི་བློན་པོ་མུ་སྟེགས་བྱ་ནག་ཟེར་མི་འདི་གིས་ད་ཨ་ནི་དང་པ་ར་རྒྱལ་པོའི་གི་བང་མཛོད་ཀྱི་ལྡེ་མིག་ཆག་པ་ཅིག་སེང་ལྕམ་འབྲུག་མོ་ལུ་སེང་ལྕམ་ལུ་ཕུལ་ཞིནམ་ཡ་ཟེར། ད་ཉིནམ་ད་རིས་ལས་མ་རྨོས་པའི་ཞིང་ཁ་ལུ་མ་བཏབ་པའི་གི་ལོ་ཐོག་ད་སྨིན། ཏེ་རྟེན་འབྲེལ་གྱི་ཚིག་ཨིན་མས། ཏེ་མ་རྨོས་པའི་ཞིང་ཁ་ལུ་མ་རྨོས་པའི་གི་ལོ་ཐོག་ཨ་ནི་སྦེ་སྨིན་སོང་ནི་འདི་གིས་གནམ་མེད་ས་མེད་རྟེན་འབྲེལ་བཟང་ཡི་ཟེར། ད་ཉིནམ་ད་རིས་ལས་འགོ་བཙུགས་ཏེ་གི་སྦེ་ང་བཅས་ཧོར་གྱི་རྒྱལ་མོ་ཟེར་ང་བཅས་ཧོར་གྱི་ཨ་ཞེ་འདི་ཨ་ནི་དེ་ལས་ཏེ་ཁྱོད་མ་གཏོགས་ཅིག་ལུ་གཞན་ག་ཡང་མེད་ཟེར། ད་ཨ་ནི་རྒྱལཔོ་འདི་ཚུ་གིས་དེ་ལས་ཏེ་བཙུནམོ་ཁྲི་མངའ་ངོ་མ་ ཚུད་ཟེར་ཅི་རུང་ར་ཏེ་ཟུར་ཁ་ལས་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་ཏེ་ཨ་རོགས་ཨ་རོགས་ཟེར་སླབ་མས། དེ་ལས་ཏེ་ཟུར་ཁ་ལས་ཏེ་ཨམ་སྲུ་ལེ་ཤ་བཏོན་ཏེ་གི་སྦེ་ཏེ་ཨ་ནི་སྦེ་འབད་དོ་མས། ཏེ་ཨིན་རུང་ར་དེ་ལས་ཏེ་རྒྱལ་པོའི་གི་བཙུནམོ་འདི་ཏེ་ཡོད་ཚད་ཅིག་འདི་ཁྲི་མངའ་གསོལ་ཐབས་མི་ཆོག་པས། ཡོད་ཚད་ཅིག་འདི་ཨ་ཞེ་ཟེར་ཞུ་ཐབས་མི་ཆོག་པས། ད་ཨ་ནི་འབད་ནི་འདི་གིས་ད་ཉིནམ་ད་རིས་ལས་འགོ་བཙུགས་ཏེ་གི་སྦེ་ང་བཅས་ཧོར་གྱི་ཨ་ཞེ་འདི་ཁྱོད་ཨིན། ཁྱོད་མ་གཏོགས་ཅིག་ལུ་གཞན་ག་ཡང་དེ་ལས་ངོས་འཛིན་འབད་ཐབས་མི་ཆོག་ཟེར། གཞན་ག་དང་ག་ཡང་ང་བཅས་རྒྱལ་པོའི་གི་བཙུནམོ་མེན། ང་བཅས་ཀྱི་ཧོར་གྱི་ཨ་ཞེ་མེན་ཟེར། ད་ད་རིས་ལས་ངོ་མ་འདི་ཁྱོད་ཨིན་ཟེར་གྱི་བརྡ་མཚོན་འདི་ལུ་རྒྱལ་པོའི་གི་བང་མཛོད་ཀྱི་ལྡེ་མིག་འདི་ཁྱོད་ལུ་རྩིས་སྤྲོད་པའི་ཨིན་ཟེར། ད་ཨ་ནི་སྦེ་འབད་ཞིནམ་ད་དེ་ལས་ཏེ་ཧོར་གྱི་ལུགས་སྲོལ་ལས་ད་ཨ་ནི་གཉེན་འདི་རྐྱབ་ད་ལུ་དེ་ལས་ཏེ་ཕོ་སྐྱེས་དང་ཨམ་སྲུ་གཉིསཔོ་འདི་དེ་ལས་ཏེ་དེ་ནང་ལུ་ཆང་དང་ཨོམ་ཇ་འདི་ཚུ་དེ་ལས་ཏེ་གཅིག་གིས་འཐུང་གཅིག་གིས་ཕར་སྤྲོད་ཨ་ནི་སྦེ་སྲོལ་འདི་ཏེ་ཁོང་གི་རྒྱལ་ཁབ་ནང་ཡོད་དོ་མས། ད་ཨ་ནི་འབད་ནི་འདི་གིས་གུར་དཀར་རྒྱལཔོ་འདི་གིས་ཏེ་ཕྱག་ལུ་དེ་ལས་ཏེ་གཡང་ཁྲི་དཀར་ཡོལ་ནང་ལུ་དེ་ལས་ཏེ་ཆང་འདི་ཚུ་ལུ་ཏེ་འདི་ཁོ་གིས་དང་པ་ར་ཁོ་ར་གིས་བཞེས། དེ་ལས་ཕར་སེང་ལྕམ་ལུ་སྤྲོད། དེ་ལས་ཕར་ལས་བཞེས་མོ་གིས་ཚུར་སྤྲོད་སྦེ་ད་ཨ་ནི་སྦེ་ར་དེ་ལས་ཏེ་རྟེན་འབྲེལ་འདི་ཚུ་ག་ར་དེ་ལས་ཏེ་རྩིས་ཚུགསཔ་ད་ལུ་ཏེ་གུར་དཀར་རྒྱལཔོ་འདི་གིས་དེ་ལས་ཏེ་སེང་ལྕམ་ལུ་ཏེ་དེ་སྦེ་གསུངས་ཡི་ཟེར་ཨིན་པས་ལགས། ད་ཡ་དེ་ནང་འཛོམས་མི་གི་སེང་ལྕམ་ལུ་མེན་པར་ད་དེ་ནང་འཛོམས་མི་གི་དེ་ལས་ཏེ་རྒྱལ་བློན་འབངས་འཁོར་ག་ར་གིས་རེ་རེ་བཞིན་དུ་དེ་ལས་ཏེ་བཀྲ་ཤིས་པའི་གི་ཁ་དར་འདི་ཚུ་ཕུལ་ཤིག་ཟེར། ད་ཨ་ནི་སྦེ་རེ་རེ་བཞིན་དུ་ཕུལ། དེ་ལས་དེ་ནང་ལུ་ཏེ་དགའ་སྟོན་རྟེན་འབྲེལ་དགའ་བའི་བྲོ་འཁྲབ་སྐྱིད་པའི་གི་གླུ་ལེན་ཟེར་ཏེ་ཨ་ནི་གི་གཟའ་སྐར་འདི་དེ་ནང་ལུ་ཏེ་ཟེར་ཉིནམ་མ་འཛུལ་ཚུན་ཚོད་ནང་འཁོད་ལུ་ད་ཨ་ནི་སྦེ་གཟའ་སྐར་རྟེན་འབྲེལ་རྩིས་སྦེ་འབད་ཞིནམ་ཏེ་དེ་ཚེ་གི་ཉིནམ་འདི་ལུ་སེང་ལྕམ་འདི་ཧོར་གུར་དཀར་རྒྱལ་པོའི་གི་བཙུནམོ་སྦེ་དེ་ལས་ཏེ་ཧོར་གྱི་ཨ་ཞེ་སྦེ་ཁྲི་མངའ་གསོལ་ཚར་ཡི། དེ་ལས་ཏེ་ཨ་ནི་སྦེ་ཏེ་གྲུབ་ཚར་ཡི་ཟེར་ཨིན་པས་ལགས། ཨིན་རུང་སེང་ལྕམ་འདི་གི་སེམས་ཁ་ལུ་ད་ལྟོ་ཡང་དེ་སྦེ་ཡོད་པས་ཟེར་མས། མོ་རྩ་ལས་ར་ཧོར་གྱི་ཨ་ཞེ་འབད་ནི་དང་གུར་དཀར་གྱི་བཙུནམོ་འབད་ནི་འདི་བློ་འདི་མ་པ་ལས་ར་མེད་ཟེར་མས། ད་ཨིན་ཟེར་ཅི་རུང་ར་ཏེ་ནཱ་ལས་མར་ད་དེ་གི་དེ་ལས་ཏེ་མོ་རའི་གི་འདོད་པའི་གི་དོན་དག་བསམ་པའི་གི་དོན་ལེ་ཤ་སྒྲུབ་དགོ་ནི་འདི་གིས་ཏེ་དེ་རུ་ཡུལ་དེ་ནང་གི་རྒྱལཔོ་འདི་དང་མ་འཁྲིལ་བ་ཅིན་བསམ་པའི་དོན་དག་འདི་སྒྲུབ་མི་ཚུགས་ནི་མས་ཟེར་མནོ་བསམ་བཏང་འབད་ཞིནམ་ཏེ་མོ་གིས་འཕྲུལ་འཁོར་18 བུད་མེད་ཀྱི་འཕྲུལ་འཁོར་18སྟོན་འབད་ཞིནམ་ཏེ་ཕྱི་ལུ་ཏེ་མ་དགའ་རུང་གནམ་མེད་ས་མེད་དགའ་དགའ་ར་འདྲཝ་སྦེ་དེ་ལས་ཏེ་གུར་དཀར་རྒྱལ་པོའི་གི་སེམས་འདི་མ་མཐོང་མཐོངམ་སྦེ་གཞན་པའི་འདི་ཚུ་ལུ་གནམ་མེད་ས་མེད་ད་ཨ་ནི་སྦེ་དང་བ་ཡོད་པའི་གི་ཁུངས་སྦེ་ད་ཨ་ནི་སྦེ་སྡོདཔ་ད་ལུ་ད་ང་བཅས་ར་བཟུམ་ཅིག་འབད་བ་ཅིན་དེ་ལས་ཏེ་འགྱུར་བ་དོན་དག་ལུ་འགྱུར་ཟེར་མི་འདི་ཏེ་འགྱུར་བ་འགྱུར་བ་སྦེ་འབད་ཟེར་ཏེ་འགྲོས་ཀྱིས་འགྲོས་ཀྱིས་བཏང་སྟེ་གི་སྦེ་ད་ཨ་ནི་སྦེ་དེ་ལས་ངོ་མ་ལུ་ཏེ་འགྱུར་ཡར་སོ་ཡི་ཟེར་ཨིན་པས་ལགས་སེང་ལྕམ་འདི། དེ་ལས་ཏེ་རོགས་རྒྱལ་ཁབ་ཀྱི་ལུགས་སྲོལ་སྦེ་ད་འདི་ནང་ལུ་ཁྲི་མངའ་གསོལ་ཚར་བའི་གི་ཤུལ་མ་ལུ་ཏེ་དོ་རུང་འདི་ནང་ལུ་དེ་ལས་ཏེ་གན་རྒྱ་ཡི་གུ་འདི་ཚུ་སྦ་ཡིག་འདི་ཚུ་སྦ་རྐྱབ་སྟེ་གི་སྦེ་ད་ཨ་ནི་བཟོ་དགོ་པའི་གི་སྲོལ་ཡོད་ཟེར་ཨིན་པས་ལགས། ཉིནམ་ད་རིས་ལས་འགོ་བཙུགས་ཏེ་གི་སྦེ་ཨ་ནི་ཧོར་གྱི་བཙུནམོ་ཨིན་ལོ་ཟེར་འདི་རྒྱལཔོ་ཨིན་ལོ་ཟེར་འདི་ག་དེ་སྦེ་ལོ་ཟེར་ཨ་ནི་ཁྲིམས་མཐུན་གྱི་ཡི་གུ་བཟོ་དགོཔ་ལེ་ཤ་ཡོད་པས་ཟེར་ཨིན་པས། རྒྱལཔོ་དང་བཙུནམོ་གི་བར་ན་ཁོ་ལུ་འབངས་མི་སེར་དང་བློན་པོ་དང་ཨ་ནི་ཚུ་དཔང་པོ་བཙུགས་སྦེ་ད་ཨ་ནི་སྦེ་བཟོ་རན་པའི་སྒང་ལས་དེ་ལས་ཏེ་ད་དུས་ཚོད་རན་ཡི་ཟེར་སླབ་མས། ཨ་ནི་འབདཝ་ད་ལུ་ཏེ་སེང་ལྕམ་གྱིས་མནོ་བསམ་བཏང་ཡི་ཟེར་མས། ཝའི་ད་བླ་བྱ་ཁྲུང་ཁྲུང་སྤུན་གསུམ་འདི་བདུད་ཀྱི་གཡུས་ཁ་ལུ་བཏང་ད་ཡི་ཟེར། ད་ཁོང་ཚུར་མ་ལྷོད་ཚུན་ཚོད་ནང་འཁོད་ལུ་གཏམ་དང་ལོ་རྒྱུས་ཐག་ཆོདཔ་ཅིག་འབད་དགོ། ཏེ་སྒུག་སྡོད་དགོཔ་འདུག་ཟེར། ད་ཁོང་གསུམ་གྱིས་ད་རབ་བྱུང་པ་ཅིན་གེ་སར་རྒྱལཔོ་མི་དང་རྟ་གཉིས་ཆ་ར་འཁྱིད་འོང་ནི་སྦེ་ཁ་བཟེད་སོང་ཡི། དེ་མེན་རུང་གེ་སར་གྱི་ཆིབས་རྟ་རྐྱང་རྒོད་འདི་ཏེ་འཁྱིད་འོང་ནི་སྦེ་ཁ་བཟེད་སོང་ཡི་ཟེར། དེ་འབད་ནི་འདི་གིས་དོ་རུང་ཨ་ཙི་ཙི་ཐབས་ཤེས་བཏོན་ཏེ་གི་སྦེ་ཏེ་སྦ་དང་གན་རྒྱ་སྦ་དང་ཡི་གུ་འདི་ཚུ་མ་བཟོ་བའི་གི་ནང་ན་ལུ་ཏེ་ཨ་ཙི་ཙི་བཟོ་ནི་གི་ཐབས་ཤེས་ཕར་ཕུལ་ནི་གི་ཐབས་ཤེས་ཅིག་བཏོན་དགོ་ནི་མས་ཟེར། དེ་ཅིག་གི་བར་ན་ལུ་གེ་སར་རྒྱལཔོ་ཁོ་ར་སྐུ་དངོས་མ་བྱོན་ས་ཅི་རུང་ར་ཁོ་ལུ་མཐུ་དང་རྫུ་འཕྲུལ་བསམ་གྱིས་མི་ཁྱབ་པ་སྦེ་ཡོད། དེ་འབད་ནི་འདི་གིས་ཡང་རྟགས་མཚན་ཅིག་སྟོན་ར་སྟོན་འོང་། ཡང་རྨི་ལམ་ནང་ལུ་ལུང་བསྟན་ཅིག་བྱུང་ར་བྱུང་འོང་ཟེར། དེ་ལས་དེ་ཅིག་གི་བར་ན་ཁོ་ལུ་ཏེ་ཐབས་ཤེས་ཅིག་སྟོན་ཞིནམ་ལས་དེ་ལས་ཏེ་འབད་ར་འབད་དགོ་པས་ཟེར། ད་གུར་དཀར་རྒྱལཔོ་འདི་གིས་དེ་ནང་ལུ་ང་དང་གཅིག་ཁར་སྡོད་དེ་གི་སྦེ་མ་གཏོགས་ཅིག་ལུ་ཁོ་རའི་གི་ཕོ་བྲང་ནང་ལུ་འགྱོ་ནི་གི་བྱོན་ནི་གི་མནོ་བསམ་ར་ཏེ་མི་བཏང་མས་ཟེར། ད་ཉིནམ་ད་རིས་ལས་འགོ་བཙུགས་ཏེ་གི་སྦེ་འབད་ང་ལས་ད་ང་དང་ཁོ་སྡོད་སའི་ཁྱིམ་ཅིག་ནང་ཞག་ཉལ་སའི་ཁྱིམ་ཅིག་ནང་ཟ་སའི་ཏེ་ཁྱིམ་ཅིག་ནང་སྦེ་འབད་དགོཔ་ཨིན་པས་ཟེར། ད་ཨིན་རུང་ར་ད་དོ་རུང་ཐབས་ཤེས་ཅིག་སྟོན་ཞིནམ་ལས་ཏེ་ཕར་ཕུལ་ཅིག་ འབད་ར་འབད་དགོ་ཟེར། དེ་ལས་འདི་ད་ལྷག་པར་དུ་ཏེ་གཉེན་རྐྱབ་ཁྲི་མངའ་གསོལ་བའི་ངང་ལས་སེམས་ཀྱི་འབྲེལ་བ་མ་ཚད་ཏེ་ལུས་ཀྱི་འབྲེལ་བ་འདི་ཨིན་ཅི་མིན་ཅི་འཐབ་འགྱོ་དགོ་པས་ཟེར། ད་ཨ་ནི་འདི་ད་འཐུས་མ་ཤོར་ནི་གི་དོན་དག་ལུ་དོ་རུང་མོ་གིས་ཐབས་ཤེས་ཅིག་སྟོན་དགོ་པས། དེ་ཅིག་བར་ན་ལུ་གེ་སར་རྒྱལཔོ་འདི་བྱོན་ཟེར། ད་ཨ་ནི་སྦེ་མནོ་བསམ་བཏང་མི་ཤུལ་འདི་ཡ་ལགས་སོ་ལགས་སོ་ཟེར། ཁྱེད་ཧོར་གྱི་རྒྱལཔོ་དང་བློན་པོ་ཆ་ཁྱབ་ཀྱི་ཁ་ཐུག་ལས་ང་སེང་ལྕམ་འདི་ཧོར་གྱི་རྒྱལམོ་ཧོར་གྱི་ཨ་ཞེ་སྦེ་བཙུནམོ་སྦེ་ཁྲི་མངའ་གསོལ་གནང་མི་འདི་གིས་གནམ་མེད་ས་མེད་བཀའ་དྲིན་ཆེ་ཟེར། ང་རའི་གི་ཁ་ཐུག་ལས་བཟུམ་ཅིག་འབད་ཟེར་ཅི་རུང་ར་མི་ཚེ་གཅིག་གི་རིང་ལུ་ཏེ་རྒྱལཔོ་དང་དེ་ལས་འབངས་མི་སེར་ལུ་ཞབས་ཏོག་ག་ཅི་ག་དེ་དྲག་དྲག་ག་དེ་ཕན་ཕན་ཨ་ནི་ཚུ་ང་ར་གིས་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་ཏེ་ཕྱག་ཞུ་ནི་གི་མནོ་བསམ་ཨིན་ཟེར། ད་ཨ་ནི་འདི་ཉིནམ་ད་རིས་ལས་འགོ་བཙུགས་ཏེ་གིས་ང་ར་གིས་ཁས་བླངས་དམ་བཅའ་ཕུལཝ་ཨིན་ཟེར། ད་ཨིན་ཟེར་ཅི་རུང་ར་ད་ང་བཅས་བཟའ་ཚང་གཅིག་ཁར་སྡོད་མི་ཨིན། ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་གཉེན་འཐབ་བཟུམ་ཅིག་ཨིན་པས། ད་བཟའ་ཚང་གཅིག་ཁར་སྡོད་མི་ཨིན་ཟེར། ང་རྒྱལ་པོའི་གི་བཙུནམོ་ཨིན། ཁོ་ངེ་གི་རྒྱལཔོ་ཨིན་ཟེར། ཨ་ནི་གི་དེ་ལས་ཏེ་མནའ་བཞག་སྟེ་ར་འབད་དགོ་དོ་མས། མནའ་བཞག། དེ་ལས་ཏེ་ང་བཅས་འབད་བ་ཅིན་སྦ་རྐྱབ་སྟེ་ར་ད་ཨ་ནི་སྦེ་འབད་དགོ་དོ་མས། ད་ཨ་ནི་གི་ཡི་གུ་འདི་ཨ་ཙི་ཙི་དེ་ལས་ཏེ་ཕར་ད་ཞག་བདུན་དེ་ཅིག་གི་རྒྱབ་ཁ་ལས་ཏེ་བཟོ་བ་ཅིན་མི་དྲག་ག་ཟེར་མནོཝ་མས་ཟེར། ད་ག་ཅི་སྦེ་ཟེར་བ་ཅིན་གཉེན་རྐྱབ་ཚར་རུང་ཕོ་གིས་མོ་གི་ཚུལ་ལེན་དགོ། ཏེ་མོ་གིས་ཕོ་གི་ཚུལ་ལེན་དགོ་ཟེར། ཨ་ནི་འབད་ནི་འདི་གིས་ད་ཨ་ནི་འབད་ནི་འདི་གིས་ཐབས་ཐོབ་ཐང་མ་འབད་བར་སྦེ་ཉིནམ་བདུན་དེ་ཅིག་ནཱ་ཐེབས་སྦེ་ཐུགས་བཞེད་གནང་སྦེ་ད་ཨ་ནི་གི་རྒྱབ་ཁ་ལས་འབད་བ་ཅིན་མི་དྲག་ག་ཟེར། ཏེ་ང་བཅས་ཀྱི་སྤྱིར་བཏང་གི་གཉེན་མེན་མས་ཟེར། ཏེ་དང་པ་ཟེརཝ་ད་ལུ་གཉེན་ཟེར་མི་འདི་མི་ཚེ་གཅིག་གི་ལོ་རྒྱུས་ཨིན་པས་ཟེར། གཉིས་པ་ཟེརཝ་ད་ལུ་རྒྱལ་ཁབ་གཅིག་གི་ཕོ་དང་མོ་ཡི་གི་གཉེན་ཨིན་པས་ཟེར། རྒྱལ་ཁབ་གཅིག་གི་ཨ་ཞེ་དང་རྒྱལ་ཁབ་གཅིག་གི་དཔོན་གྱི་བར་ན་ཁོ་གི་གཉེན་གྱི་ཡི་གུ་ཨིན་པས་ཟེར། མནའ་ཨིན་པས་ཟེར། ཏེ་སྦ་གན་རྒྱ་རྐྱབ་ཨིན་པས་ཟེར། ད་ཨ་ནི་འབད་ནི་འདི་གིས་ད་ང་བཅས་ཞག་བདུན་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ང་རྒྱལཔོ་དང་ང་བཅས་གཉིས་ཀྱི་བར་ན་ཁོ་ལུ་དེ་ལས་ཏེ་ལུས་ཀྱི་འབྲེལ་བ་འདི་ཚུ་བསྲུང་། ལུས་ཀྱི་འབྲེལ་བ་འདི་ཚུ་མ་འབད་བར་སྦེ་ད་ཨ་ནི་སྦེ་ད་ཨ་ནི་གི་རྒྱབ་ཁ་ལས་དེ་ལས་མནའ་དང་ཡི་གེ་འདི་ཚུ་ཏེ་བཟོ་བ་ཅིན་ཏེ་ག་དེ་སྦེ་དྲག་འོང་ཟེར། ཏེ་ཕྲང་ཕྲང་ས་ར་ཏེ་རོ་ཁྱི་གི་ཁ་དང་གློཝ་ཕྱེ་དོ་བཟུམ་སྦེ་ཨ་ནི་སྦེ་ཐབས་ཐོབ་བཏང་ཚ་རུ་ཚུ་རུ་བཏང་ཨ་རུ་འུ་རུ་བཏང་འབད་བ་ཅིན་མི་གཞན་མི་འདི་ཚུ་གིས་ཁ་བཏང་འོང་ཟེར། ནང་ན་གི་མི་འདི་ཚུ་ཡང་ཞེ་ཁྲེལ་འོང་ཟེར། ད་ཨ་ནི་སྦེ་དེ་འོ་འདི་ད་ལྟོ་ལས་ར་ཁྱོད་ར་རྒྱལ་བློན་ཆ་ཁྱབ་ཐུགས་བཞེད་རྒྱ་ཆེ་ས་ལས་གནང་། ཐུགས་བསམ་ལེགས་ཤོམ་སྦེ་བཞེས་དྲགས་པ་ཅིན་ཏེ་མི་དྲག་ག་ཟེར། དོ་རུང་མོ་གིས་ཏེ་གཡོ་སྒྱུ་ཅིག་བཙོངམ་མས། དེ་ལས་ཏེ་ཐབས་ཤེས་ཅིག་སྟོན་འབདཝ་ད་ལུ་ད་སྟོབས་ཆེན་གླང་པོ་ཁྲ་འབར་འདི་ངལ་མ་རངས་མི་གི་ཚུལ་གྱིས་སྦེ་འབད་ཞིནམ་ཁོ་གིས་ཧ་ཧ་ཟེར་ཚར་གཅིག་དགོད་བྲ་བའི་ཚུལ་སྟོན་འབད་ཞུ་བ་ཅིན་ཁྱོད་ཀྱི་བློ་འདི་དགོད་བྲ་ཟེར་སླབ་མས་ལགས། ཕོ་དང་མོ་གི་ཚུལ་ལེན་ཟེར་མི་འདི་ཕོ་གིས་མོ་གི་རྒྱུ་ཆ་མོ་གིས་ཕོ་གི་རྒྱུ་ཆ་ཟེར་མི་འདི་ཨ་ནི་ཧེ་མ་གཉེན་མ་རྐྱབ་པའི་གི་ཧེ་མ་ཁྲི་མངའ་མ་གསོལ་བའི་གི་ཧེ་མ་ལས་འབད་དགོ་པའི་གི་ལོ་རྒྱུས་ཨིན་ཟེར་སླབ་མས། ཕོ་དང་མོ་ཕྲང་ཕྲང་ས་ར་གཉེན་རྐྱབ་ནི་མེན་ཟེར་སླབ་མས། གཅིག་གིས་གཅིག་གི་ཚུལ་ལེན། ཁོ་གིས་ང་ལུ་ཕན་ཐོགས་ག་ང་གིས་མོ་ལུ་ཕན་ཐོགས་ག་ཟེར་བའི་གི་མནོ་བསམ། ཁོ་ལེགས་ཤོམ་ཡོད་ག་མོ་སྒྲིང་སྒྲིང་ཡོད་ག་ཨ་ནི་ཟེར་མི་འདི་ཚུ་གཉེན་མ་རྐྱབ་པའི་གི་ཧེ་མ་ལས་རྒྱལཔོ་དང་བཙུནམོ་འབད་རུང་ཁྲི་མངའ་མ་གསོལ་གྱི་ཧེ་མ་ལས་འབད་དགོ་མི་གི་ལཱ་ཅིག་ཨིན་ཟེར་མས། ནཱ་ཏེ་བཙུནམོ་ཁྲི་མངའ་གསོལ་གཉེན་རྐྱབ་སྦེ་ཚེ་གཅིག་གི་རིང་ཕོ་མོ་གཉིས་དེ་ལས་གཅིག་ཁར་སྡོད་ནི་གི་དོན་དག་ལུ་འབད་སོངམ་ད་ལུ་དོ་རུང་བདུན་ཕྲག་བདུན་ཕྲག་སྦེ་ལུས་ཀྱི་འབྲེལ་བ་འདི་ཚུ་བཅད། ད་ཨ་ནི་སྦེ་སྡོད་དགོ་ཟེར་མི་གི་བློ་ཨ་ནི་བཟུམ་གྱི་བློ་འདི་འདི་ངེ་གི་རྣམ་ཅོ་ཁ་ལུ་རྩ་དང་སྤུ་ལས་ར་མི་འགྱོ་བས་ཟེར། དགོད་བྲ་བྲ་གི་བློ་ཨིན་པས་ཟེར། བློ་མང་དགོཔ་མིན་འདུག་ཟེར་སླབ་མས། ད་མནའ་ཟ་ལོ་གཉེན་གྱི་ཡི་གུ་བྲིས་ལོ་ཟེར་མི་ཚུ་ཡོད་རུང་བཏུབ་པས་མེད་རུང་བཏུབ་པས་ཟེར་སླབ་མས། ཁྱོད་རྒྱལ་པོའི་གི་བཙུནམོ་སྦེ་ཁྲི་མངའ་གསོལ་གསོལཝ་ཨིན། ཁོ་ནཱ་ཧོར་གྱི་རྒྱལཔོ་ཐག་ཆོད་འབད་ཆི་ཨིན་ཟེར་ཨིན་པས་ལགས། ད་ཨ་ནི་སྦེ་འབད་ང་ལས་རྒྱལཔོ་དང་བཙུནམོ་ཟེར་མི་འདི་བཞུགས་རུང་གཅིག་ཁར་སྦེ་བཞུགས། བཞེས་རུང་གཅིག་ཁར་སྦེ་བཞེས། འཐུང་རུང་གཅིག་ཁར་སྦེ་འཐུང་། མདོར་བསྡུ་བ་ཅིན་རྒྱལཔོ་དང་བཙུནམོ་གཉིས་མཉམ་ཟ་མཉམ་འཐུང་མཉམ་འབྲེལ་ཨིན་ཟེར། ཨ་ནི་སྦེ་འབད་ཐག་ཆོདཔ་འདི་འཛམ་བུ་གླིང་གི་ས་སྟེང་འདི་གི་ལམ་ལུགས་སྲོལ་དང་འགྲོ་ཐངས་ཅིག་ཨིན་ཟེར་སླབ་མས། རྒྱལཔོ་དང་བཙུནམོ་ཁྲི་མངའ་གསོལ་གསོལ་ཞིནམ་ལས་འདི་གཅིག་ཁར་སྡོད་ཐབས་མི་ཆོག་ལོ་གཅིག་ཁར་སྡོད་ཐབས་ཆོག་ལོ་ཟེར་ཡི་གེ་གཉེན་དང་གཉེན་ཨིན་ལོ་སྦ་དང་ཡི་གེ་ཚུ་སོ་སོ་བཟོ་དགོཔ་ག་ནི་མེད། གཉེན་རྐྱབ་ཁྲི་མངའ་གསོལ་བའི་ངང་ལས་སྡོད་རུང་གཅིག་ཁར་སྡོད་ཆོག་ཆོག། འགྱོ་རུང་གཅིག་ཁར་འགྱོ་ཆོག་ཆོག། ཟ་རུང་གཅིག་ཁར་ཟ་ཆོག་ཆོག། རུང་གཅིག་ཁར་འཐུང་ཆོག་ཆོག་འདི་འཛམ་བུ་གླིང་གི་སྲོལ་ཨིན། འཛམ་བུ་གླིང་གི་འགྲོ་སྟངས་ཨིན་ཟེར་སླབ་མས། དེ་འབད་ནི་འདི་གིས་དེ་བཟུམ་གྱི་ཡི་གུ་དགོ་ལོ་ག་ཅི་ལོ་ཟེར་མི་འདི་ཚུ་དེ་ལས་ཏེ་འབྱུང་ཁུངས་མེད་པའི་གི་བློ་ཨིན་པས་ཟེར་མས། ད་བློ་མ་དགོ་མིན་འདུག་ཟེར་མས། ད་ལྟོ་ཚུན་ཚོད་ནང་འཁོད་ལུ་ལོ་དང་ཟླཝ་རེ་སྒུག་ཅི་ཟེར་སླབ་མས། དེ་ལས་ཏེ་དོ་རུང་མཐར་ཐུག་ཁར་ལྷོདཔ་ད་ལུ་ཟླཝ་ཟླཝ་ལས་ཞག་བདུན་ཞག་ལས་ཞག་ལྔ་ཟེར་ཨ་ནི་སྦེ་སྒུག་དགོཔ་བྱུང་ཡི་ཟེར། ད་དེ་ཚུ་ཧེ་མ་མེད་པའི་གི་སྲོལ་ཅིག་ཨིན་པས་ཟེར་སླབ་མས། ཨིན་ས་ཅི་རུང་ར་དེ་ཚུ་ཐལ་དགོཔ་ཐལ་ཏེ་བཞག་དགོཔ་བཞག་ཟེར་ག་ར་འབད་ཚར་ཡི་ཟེར་སླབ་མས། ད་ཏེ་ཁྱོད་ཀྱིས་ག་སླབ་དོ་བཟུམ་སྦེ་ང་བཅས་ར་གི་རྒྱལཔོ་གིས་ཞལ་གྱིས་བཞེས། རྒྱལཔོ་གིས་ང་བཅས་ཀྱི་བློན་པོ་འདི་ཚུ་དང་བ་དུར་ཤན་པ་འདི་ཚུ་ལུ་བཀའ་གནང་སྟེ་གི་སྦེ་ང་བཅས་ཀྱིས་ཁྱོད་ག་སླབ་དོ་བཟུམ་སྦེ་ཁྱོད་ཀྱིས་ག་འབད་དགོ་ཟེར་སླབ་མི་འདི་ད་ཨ་ནི་སྦེ་འབད་དེ་ར་ཡོད་ཟེར་སླབ་མས། ད་འབདན་ད་རེས་ཁར་ལྷོདཔ་ད་ལུ་དོ་རུང་དེ་སྦེ་སྒུག་དགོ་ཟེར་སླབ་པ་ཅིན་འབདན་ད་ཁྱོད་ཀྱིས་ཧིང་གི་གཏིང་ལས་ར་རྒྱལཔོ་གུར་དཀར་ལུ་རྒྱལཔོ་གུར་དཀར་ལུ་དགའ། རྒྱལཔོ་གུར་དཀར་ལུ་ཏེ་ཆ་བཞག་ཡིད་ཆེས་བསྐྱེད་དེ་གི་སྦེ་མེན་མས་ཟེར་སླབ་མས། ང་བཅས་ཧོར་གྱི་མི་སེར་འདི་ཚུ་ལུ་ཁྱོད་ཀྱིས་བློ་གཏད་ཡིད་ཆེས་བསྐྱེད་དེ་གི་སྦེ་ལྷོ་ཧོར་གྱི་ཨ་ཞེ་འབད་ནི་གི་མནོ་བསམ་མེན་མས། ཨ་ནི་གནས་སྐབས་ཀྱི་ངོ་སྲུང་གི་དོན་དག་ལུ་གནས་སྐབས་ཀྱི་སྟབས་བདེ་ཏོག་ཏོ་ཅིག་སེལ་ནི་གི་དོན་དག་ལུ་ཧོར་གུར་དཀར་ལུ་མ་དགའ་རུང་དགའ་ཟེར་བཏབ། ཧོར་གུར་དཀར་ལུ་ཡིད་ཆེས་མེད་རུང་ཡོད་ཟེར་བཏབ། ང་བཅས་ར་གི་ཧོར་གྱི་མི་སེར་ལུ་ཁྱོད་ཀྱིས་ཞབས་ཏོག་མ་ཞུ་རུང་ཞབས་ཏོག་ཞུ་ནི་ཨིན་ཟེར་བཏབ་སྟེ་གི་སྦེ་ཨ་ནི་ཅིག་མ་གཏོགས་ཅིག་ལུ་ཧིང་གི་གཏིང་ནང་ར་འདི་ཁྱོད་ཀྱིས་ང་བཅས་ཀྱི་རྒྱལཔོ་ལུ་མ་དགའཝ་དང་ཡིད་ཆེས་མེདཔ་འདི་ཐག་ཆོད་པས་ཟེར། ད་དེ་སྦེ་སྒུག་དགོ་ཟེར་སླབ་པ་ཅིན་ཡང་དོན་དག་གལ་ཆེན་དེ་བ་ལྷག་པའི་གི་དོན་དག་ཁུངས་དང་རྒྱུ་མཚན་ཆ་ར་སོ་སོ་ཅིག་བཀལ་ན་ཡོད་ན་མ་གཏོགས་ཅིག་ལུ་གཞན་འདི་ང་བལྟ་བ་ཅིན་ད་རྒྱལཔོ་ཁྱོད་ར་འབད་རུང་ར་ད་དེ་ཚུན་ཚོད་ཁྱོད་ལུང་པའི་གི་རྒྱལཔོ་ཅིག་ཨིན། ང་བཅས་ར་གི་ཧོར་གུར་དཀར་གྱི་གནམ་གྱི་རྒྱལཔོ་ཟེར་ཡོད་མེན་ན་ཨིན་ཟེར་སླབ་མས་ལགས། དེ་ལས་མི་འོག་ཁ་ཚ་བོ་ཟེར་ཆུ་འོག་སྦ་ཐོ་མངའ་ཐང་དགུང་ལས་ཡར་སྡོད་པའི་གི་ཁྱོད་ང་བཅས་ཧོར་གྱི་རྒྱལཔོ་ཨིན། ཁྱོད་ཨ་ནི་བཟུམ་གྱི་ཨམ་སྲུ་ཅིག་གི་ཁ་ལུ་སེང་ལྕམ་གྱི་ངག་ལུ་ཉན་ཏེ་གི་མོ་གི་ངག་དང་འཁྲིལ་ཏེ་མོ་གི་བློ་དང་འཁྲིལ་ཏེ་སྡོད་དགོཔ་ཅིག་མིན་འདུག་མེན་ན་ཟེར། ད་དེ་འོ་འདི་ད་རེས་ཁྱོད་ར་ལས་འགོ་བཙུགས་ཏེ་གི་སྦེ་བཞེས་ས་གཅིག་ཁར་གཟིམ་ས་གཅིག་ཁར་སྦེ་ར་ཏེ་མཛད་པ་ཅིན་དེ་ར་དྲག་འོང་སྨ་རེ་ཟེར། སྟོབས་ཆེན་གླང་པོ་ཁྲ་བབས་འདི་གིས་ཤ་ཚ་ཧིང་ཚ་མེད་པའི་གི་བློ་བབས་ས་མེད་པའི་གི་བློ་འདི་ད་ཨ་ནི་སྦེ་དེ་ལས་ཏེ་ཞུཝ་ད་ལུ་དེ་ལས་ཏེ་སེང་ལྕམ་འབྲུག་མོ་འདི་གིས་དོ་རུང་བློ་རྒྱ་བསྐྱེད་དེ་གི་སྦེ་འབད་ཞིནམ་དོ་རུང་མོ་གིས་ཏེ་སྟོབས་ཆེན་གླང་པོ་ཁྲ་བབས་འདི་གི་ལན་འདི་དེ་སྦེ་སླབ་ཅི་ཟེར་མས། ཡ་ཡ་ལགས་སོ་ལགས་སོ་ཟེར། དེ་སྦེ་ར་ཨིན་པས་ཟེར་མས། དེ་སྦེ་འབད་བ་ཅིན་ཏེ་སྟོབས་ཆེན་གླང་པོ་ཁྲ་བབས་འདི་གིས་ཞུ་མི་འདི་གིས་ར་བཏུབ་པས། དེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ང་ར་འབད་ས་ཅིག་རུང་ར་མནོ་ས་འདི་དེ་ར་ཨིན་ཟེར། ད་ད་རེས་ལས་འགོ་བཙུགས་ཏེ་གི་སྦེ་བཙུནམོ་ཁྲི་མངའ་གསོལ་ས་ཨིན། བཙུནམོ་ཁྲི་མངའ་གསོལ་བའི་སྒང་ལས་ང་རའི་གི་དབང་ཚད་ང་རའི་ལག་པར་ཐོབ་པས། དེ་ར་མ་ཚད་དེ་ལས་ཏེ་རྒྱལཔོ་རིན་པོ་ཆེ་དང་གཅིག་ཁར་ལུ་ཟ་ནི་བཞེས་ནི་མཉམ་གཅིག་བཞེས། སྡོད་རུང་མཉམ་གཅིག་སྡོད། ཉལ་རུང་མཉམ་གཅིག་ཉལ་ནི་ཡོད་པ་ཅིན་ངེ་གི་སེམས་ཀྱི་རེ་བ་འདི་དེ་དེ་ར་ཨིན་ཟེར། ད་ངེ་གི་ཁ་ཐུག་ལས་མནའ་ཟ་ཡི་གུ་བྲི་དགོ་མི་འདི་ཨ་ནི་འགྱུར་བ་མེད་པའི་གི་དམ་བཅའ་འགྱུར་བ་མེད་པའི་གི་རྟགས་མཚན་ཅིག་ཨིན་ཟེར། ངེ་གི་ལུས་དང་སེམས་གཉིས་ཆ་ར་གི་ཐོག་ལས་ར་བརྟན་ཏོག་ཏོ་སྦེ་ཧོར་གྱི་རྒྱལཔོ་དང་འབངས་མི་སེར་ལུ་ཕྱག་ཞུ་དགོ་ཟེར་བའི་གི་དམ་བཅའ་འདི་བརྟན་པོ་བཟོ་ནི་གི་དོན་དག་ལུ་མནའ་ཟ་ཡི་གུ་བྲི་དགོཔ་ཨིན་ཟེར། ད་དེ་སྦེ་མེན་པར་སྦེ་ཏེ་ང་ཡང་དགའ་བ་ཅིག་འབད་བཞག་ནི་ཅིག་འབད་དེ་ལས་དམ་བཅའ་ཟེར་བ་ཡང་མེད་མནའ་ཟེར་བ་ཡང་མེད་ལམ་ལུགས་ཟེར་བ་ཡང་མེད་པར་འབད་བ་ཅིན་འདི་དེ་ལས་ཏེ་ང་ཡང་སྟབས་བདེ་ར་བདེ་ཟེར་སླབ་མས། མནའ་ཟ་དམ་བཅའ་བཞག་ཡི་གུ་བྲིས་ང་ལས་དང་པ་ཁྲིམས་ཀྱིས་དཔག་མི་ཐེག་ཟེར་མས། གཉིས་པ་ཟེརཝ་ད་ལུ་དེ་དང་བསྟུན་ཏེ་སྦེ་མནའ་འདི་ཚུ་ཟ་ཡི་ང་ལས་མནའ་དང་འགལ་ང་ཡང་ཏེ་འགལ་འགྱོ་ཡི་ང་ལས་ལྷ་གི་ཆད་པ་འདི་ཚུ་ཕོག་ནི་ཡོད་ཟེར་སླབ་མས། ད་ཨ་ནི་ལྷ་གི་བཀའ་ཆད་འདི་ཚུ་ཕོག་ཞིནམ་སྦེ་རང་ལུ་སྟབས་མ་བདེཝ་ལེ་ཤ་བྱུང་ནུག། དེ་གིས་སྦེ་དེ་ལས་མི་གི་སེམས་ཁ་ལུ་ལྕགས་བཀལ་ཏེ་གིས་སྦེ་ཏེ་ལཱ་དང་བྱ་བ་འདི་ཚུ་བརྟན་ཏོག་ཏོ་འགྱོ་ནི་གི་དོན་དག་ལུ་དེ་ལས་ཕོ་དང་མོ་གི་བར་ན་གུ་ལུ་ལུས་ཀྱི་དམ་ཚིག་འདི་འགྱུར་བ་མེད་པའི་གི་ཨ་ནི་ཚིག་དོན་འདི་ཚུ་གལ་ཆེ་ཟེར་མནོ་སྟེ་གིས་སྦེ་ཏེ་ང་གིས་དེ་གི་བརྟེན་སྦེ་ཏེ་ཨ་ནི་ཡི་གུ་འདི་བྲི་དགོ་ཟེར། ཏེ་དེ་ཏན་ཏན་ཅིག་སྦེ་བཟོ་ནི་གི་དོན་དག་ལུ་ཏེ་ཨ་ནི་སྦེ་སླབ་སླབ་ཨིན་ཟེར། དེ་སྦེ་མི་དགོ་ཡི་གུ་ཡང་མི་དགོ་དགའ་རུང་འབད་མ་དགའ་རུང་བཞག་ནི་འབད་བ་ཅིན་འདི་རང་དགའ་ཐོབ་སྦེ་འབད་ནི་འབད་བ་ཅིན་འདི་ང་དགའཝ་དེ་ལས་ལྷགཔ་འདི་ག་ནི་མིན་འདུག་ཟེར། ད་ངེ་གི་ཁ་ཐུག་ལས་ཐག་བཅད་དེ་གིས་སྦེ་ཏེ་ད་རེས་ར་བཏུབ། སྟོབས་ཆེན་གླང་པོ་ཁྲ་འབར་གྱིས་དེ་ནང་ལུ་གསུངས་དོ་བཟུམ་སྦེ་དེ་ར་ལེགས་ཤོམ་ཨིན་པས་ཟེར། ད་ཨ་ནི་སེང་ལྕམ་འབྲུག་མོ་གི་ནང་ན་ལུ་དེ་ལས་ཏེ་དེ་བཟུམ་འབད་ནི་ལུ་སྤྲོ་བ་མེད་ས་ཅི་རུང་ར་ཕྱི་ཁ་ལུ་ཏེ་གནམ་མེད་ས་མེད་ཏེ་དགའ་ཡི་གི་རྣམ་འགྱུར་ཚབ་ཚ་རི་རི་སྦེ་ རྒྱལ་ཕྲན་ལུ་ར་འབད་བ་ཅིན་མོ་ཡང་དགའཝ་ཨིན་མི་གི་ཁུངས་འདི་ཚུ་ད་ཨ་ནི་སྦེ་བཀལ་བའི་སྒང་ལས་ཏེ་གུར་དཀར་རྒྱལ་པོའི་གི་སེམས་འདི་དེ་ལས་ཏེ་སེང་ལྕམ་ལུ་ཤོར་ར་ཤོར་ནི་འདི་གིས་མོ་གི་ཕྱེངམ་བལྟ་རུང་ཁོ་ཧ་པ་ཁ་ལུ་སངས་རྒྱས་དྲིམ་བཟུམ་སྦེ་དྲིམ་ཞིམ་ཏོང་ཏོ་སྦེ་མནམ། མོ་གི་མིག་གཉིས་བལྟ་རུང་ཁོ་གི་མིག་ཏོ་ཁ་ལུ་ཟུར་མིག་བལྟ་དོ་བཟུམ་སྦེ་མཐོང་། མོ་ངུ་རུང་ཁོ་མིག་ཏོ་ཁ་ལུ་དགའ་དོ་བཟུམ་སྦེ་མཐོང་སྦེ་ད་ཨ་ནི་བཟུམ་ཅིག་ལུ་འགྱུར་སོང་པའི་སྒང་ལས་ཨའོ་རོགས་སེང་ལྕམ་གྱིས་སླབ་མི་འདི་ར་ཨིན་མས་སྨ་རེ་ཟེར་མནོ་བསམ་བཏང་སྦེ་ཞིནམ་སྟོབས་ཆེན་གླང་པོ་ཁྲ་བ་གིས་ཤ་ཚ་ཧིང་ཚ་གི་ཐོག་ལས་སླབ་མི་འདི་གུར་དཀར་རྒྱལཔོ་འདི་གིས་ཆ་འཇོག་མེདཔ་བཟོ་བཞག་ད་ཡི་ཟེར་ཨིན་པས་ལགས། ད་དེ་ལས་ཏེ་མནོ་བསམ་བཏང་ཡི་ཟེར་མས། ཨའོ་དེ་སྦེ་ར་ཨིན་སྨ་རེ། མོ་གིས་སླབ་མི་འདི་བདེན་ར་བདེན་འོང་ཟེར། དེ་མེན་པ་ཅིན་མོ་གིས་མོ་ལུ་མནོ་བསམ་བཏང་ཐངས་དང་རྒྱ་ཕུག་མཐོང་དྲགས་ཨ་ནི་བཟུམ་ཅིག་མེདཔ་བཟུམ་ཅིག་འབད་བ་ཅིན་གེ་སར་རྒྱལཔོ་ཟེར་མི་འདི་གནམ་མེད་ས་མེད་སྟོབས་དང་རྫུ་འཕྲུལ་ཡོད་པའི་གི་ལོ་རྒྱུས་ཨིན་པས། ཏེ་ཁོ་གིས་མོ་བཙུནམོ་སྦེ་མི་ལེན་འོང་ཟེར། གེ་སར་རྒྱལཔོ་འདི་གིས་ཁོ་ག་ཏེ་ཆ་བཞག་ཁོ་གིས་མོ་ལུ་དེ་ཚུན་ཚོད་ཀྱི་ཐབས་དང་གནས་སྐབས་མནོ་བསམ་བཏང་ནི་རྒྱ་ཕུག་མཐོང་དྲགས་ཀྱི་ཨ་ནི་འདི་ཚུ་མེད་པ་ཅིན་གེ་སར་རྒྱལཔོ་གིས་སེང་ལྕམ་ལུ་དེ་ཚུན་ཚོད་ག་ཏེ་ཆ་བཞག་བཏུབ་ནི་ཟེར། ད་མོ་རོགས་མོ་གིས་སླབ་མི་འདི་ལུ་བདེན་ཚིག་འོང་ཟེར་མནོ་བསམ་བཏང་སྟེ་གི་སྦེ་འབད་ཞིནམ་ད་ཨ་ནི་སྦེ་ཏེ་ད་ག་དེ་སྦེ་ཨིན་ཟེར་ཅི་རུང་ར་སྟོབས་ཆེན་གླང་པོ་ཁྲ་བ་གིས་སླབ་དོ་བཟུམ་སྦེ་ཨིན་པས། ད་ཨིན་ཟེར་ཅི་རུང་ར་ད་དེ་ལས་ཏེ་ད་ལྟོ་ཚུན་ཚོད་ཀྱི་ནང་ན་ལུ་དེ་ལས་ལོ་དང་ཟླཝ་ཞག་དང་ཡུན་སྦེ་མོ་གིས་སླབ་མི་འདི་ཁ་ལུ་སྒུག་སྟེ་ལོ་ཡུན་རིངམོ་སྦེ་སོང་ཡི་ཟེར། ད་ད་རེས་ཀྱི་མཐའ་མཇུག་ཞག་བདུན་ཁར་ལྷོདཔ་ད་ལུ་ད་མོ་གི་སེམས་འདི་གསལ་དག་པ་ཅིག་མི་བཏུབ། ད་རེས་ཀྱི་འདི་མོ་གིས་སླབ་མི་འདི་ཏེ་སྒུག་དགོ་ར་སྒུག་དགོ་ཟེར། ད་མོ་ངེ་གི་རྩིས་མེད་ཀྱི་ཁྲུས་ངན་འབདན་ཏེ་ར་གསོལ་ར་གསོལ་ཚར་ཡི་ཟེར། མོ་རའི་གི་ཁ་ཐུག་ལས་ང་ལུ་དགའ་ར་དགའ་ཡི་ཟེར། ད་དེ་འབདཝ་ད་ཞག་བདུན་འདི་སྒུག་འབད་ཞིནམ་ད་དེ་ལས་ཏེ་བ་དང་ན་ཡི་གེ་འདི་ཚུ་ཅིག་བཞག་སྦེ་འབད་བ་ཅིན་དེ་ལས་ཏན་ཏན་ཡོད་ནི་མས་ཟེར་ཁོ་ཨ་ནི་སྦེ་མནོ་བསམ་བཏང་ཅི་ཟེར་སླབ་མས། ད་ཨ་ནི་འབད་ཞིནམ་ཏེ་གུར་དཀར་རྒྱལཔོ་འདི་གིས་ཡ་ཟེར་བཀའ་གནང་ཡི་ཟེར་མས། ད་ནཱ་ཉན་ཤིག་ཟེར། ཁྱེད་ཆ་ཁྱབ་བློ་མང་དགོཔ་མིན་འདུག་ཟེར། ད་ང་ད་ལྟོ་ཚུན་ཚོད་ནང་འཁོད་ལུ་ཞག་ཨ་ནི་ཚུན་ཚོད་སྒུག། ཟླཝ་ཨ་ནི་ཚུན་ཚོད་ལོ་ཨ་ནི་ཚུན་ཚོད་སྒུག་ཚུགསཔ་ད་ལུ་ད་ད་རེས་ཞག་གི་མཐའ་མ་ཨིན་ཟེར། ད་དེ་ལས་འབདན་ཏེ་མཇུག་ཨིན་སྨ་རེ་ཟེར། ད་རེས་མཇུག་མཇུག་ར་ད་སེང་ལྕམ་གྱིས་སླབ་དོ་བཟུམ་སྦེ་ད་ཨ་ནི་འདི་མཇུག་ཨིན་སྨ་རེ་ཟེར། ད་སེང་ལྕམ་ཁྱོད་རའི་གི་ཁ་ཐུག་ལས་འབད་ཟེར་ཅི་རུང་ར་ད་འབདན་ནཱ་ལས་ཕར་ད་དེ་གིས་སྦེ་དེ་བཟུམ་མའི་གི་གཏམ་དང་ལོ་རྒྱུས་འདི་སླབ་ནི་མི་འོང་སྨ་རེ་ཟེར། སླབ་ནི་མི་འོང་ཟེར། ད་ད་རེས་ཁྱོད་ཀྱིས་ང་མ་བཅར་བར་སྦེ་ད་ད་རེས་ང་གིས་ཁྱོད་ཀྱིས་སླབ་མི་འདི་ལུ་ཆ་བཞག་སྟེ་གིས་སྦེ་དོ་རུང་ཞག་བདུན་ཡོད་གུ་བཟོ། ང་བཅས་གཉིས་དེ་ལས་ཏེ་གཟིམ་ས་གཅིག་ཁར་གཟིམ་ནི་གི་དོན་དུ་ལུ་ཞག་བདུན་ཕར་འགྱངས་འབདཝ་ཨིན་ཟེར། ཨ་ནི་སྦེ་དེ་ལས་ལོ་རྒྱུས་འདི་ཐག་བཅད་དེ་གིས་སྦེ་ཏེ་གསུངས་ཚར་ཡི་ཟེར་ཨིན་པས། ད་དེ་ལས་ཏེ་གུར་དཀར་རྒྱལཔོ་འདི་གིས་དམིགས་བསལ་སྦེ་སྟོབས་ཆེན་གླང་པོ་ཁྲ་བོ་འདི་ལུ་བཀའ་གནང་ཡི་ཟེར་མས། ཡ་སྟོབས་ཆེན་གླང་པོ་ཁྲ་བོ་དེ་འབདཝ་ད་ཁྱོད་ར་ལོ་རྒྱུས་མང་མི་དགོ་པས། ད་ཕར་ངེ་གི་ཕོ་བྲང་ཡར་གཟིགས་སྐར་ཆེན་ནང་ལུ་ཁྱོད་ཕར་སོང་ཟེར། ཕར་གྱི་གཉེན་གྱི་བཅའ་སྒྲིག་རྐྱབ་བཞག་བཞག་མི་འདི་ཚུ་བཅའ་སྒྲིག་ག་ར་འདུག་ཟེར། ང་ཡང་ཏེ་ད་རེས་ཐེངས་མ་གཅིག་ཕར་ཕོ་བྲང་ཡར་གཟིགས་སྐར་ཆེན་ནང་མི་བྱོན། ནཱ་བསམ་འགྲུབ་ཕོ་བྲང་བསམ་འགྲུབ་དཀར་པོ་ནང་ར་སྡོད་ནི་ཨིན་ཟེར། དེ་ལས་གཉེན་གྱི་བཅའ་སྒྲིག་འདི་ཚུ་ག་ར་འདུག་ཟེར། དེ་ལས་ཁྱོད་ཀྱི་ཕི་ནང་ལུ་འཛོམས་ཡོད་མི་གི་དེ་ལས་ཏེ་ཧོར་གྱི་མི་སེར་དང་འདི་ཚུ་ལུ་དེ་ལས་ཏེ་ད་གཉེན་གྱི་བཅའ་སྒྲིག་གཉེན་གྱི་དགའ་སྟོན་འདི་རྟེན་འབྲེལ་འདི་ནཱ་ལུ་བརྩི་ཚར་ཡི་ཟེར། རྒྱས་ཤིང་རྒྱས་པའི་ནང་ར་བརྩི་ཚར་ཡི། ད་ཕར་ལུ་གཉེན་གྱི་རྟེན་འབྲེལ་མེད་ཟེར། ཏེ་ཁྱོད་ཀྱིས་ཨ་ནི་སྦེ་ཕར་གྱི་མི་སེར་འཛོམས་ཡོད་མི་འདི་ཚུ་ལུ་དེ་ལས་དེ་སྦེ་སླབ་ཟེར། ངེ་གི་བཀའ་འདི་ཕར་དེ་སྦེ་བཅོ་ཟེར། ང་ཐེངས་མ་གཅིག་ཏེ་ཕར་མི་འོང་ཟེར། ཏེ་ཨ་ནི་སྦེ་ཏེ་དེ་ནང་ར་སྡོད་དགོཔ་ཨིན་ཟེར། ཏེ་ད་ཨ་ནི་སྦེ་དེ་ལས་ཐག་བཅད་དེ་གིས་སྦེ་བཀའ་གནང་ཚར་ཡི་ཟེར་ཨིན་མས་ལགས། གུར་དཀར་རྒྱལཔོ་འདི་གིས། ད་དེ་ལས་ཉིནམ་དེ་ལས་འགོ་བཙུགས་ཏེ་གིས་སྦེ་ཞིནམ་ཏེ་ད་གུར་དཀར་རྒྱལཔོ་འདི་གིས་ཏེ་ཕར་གྱི་ཕོ་བྲང་འདི་ནང་མ་བྱོན་མ་ཏེ་སེང་ལྕམ་བཞུགས་སའི་གི་ཕོ་བྲང་འདི་ནང་ར་སྡོད་སྦེ་ཞིནམ་དེ་ལས་ཏེ་ཁོང་གཉིས་དེ་ལས་ནུབ་གཟིམ་ཁང་གཅིག་ཁར་ཏེ་མཉམ་སྡོད། ཟ་རུང་མཉམ་གཅིག་ཟ། དེ་ལས་ཨིན་ཟེར་ཅི་རུང་ར་ཉིནམ་བདུན་ཁོ་ར་གི་ཁ་ཤོར་ས་ནི་འདི་གིས་ཞག་ཉལ་སའི་གི་ས་གོ་འདི་སོ་སོ་སྦེ་ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ད་དེ་ལས་ཏེ་དེ་གི་སྐབས་ལུ་སྟོབས་ཆེན་གླང་པོ་ཁྲ་འབར་འདི་གིས་ཏེ་ཡར་གཟིགས་སྐར་ཕྲན་ནང་བྱོན་མི་ཤུལ་དེ་གི་ལོ་རྒྱུས་འདི་ཚུ་རིམ་པ་བཞིན་དུ་བཤདཔ་ད་ལུ་ཏེ་ཤན་པ་རྨེ་རུ་རྩེ་འདི་ཏེ་ཕི་ནང་གི་ཏེ་ཁོ་གི་ལཱ་གི་འགན་ཁུར་འདི་ཕར་ཕོ་བྲང་ཡར་གཟིགས་སྐར་ཕྲན་ནང་ཨིནམ་འདི་སྨོ་ལགས། ཨ་ནི་འབད་ནི་འདི་གིས་ཁོ་ཕི་ནང་བཞུགསཔ་ད་ལུ་ཏེ་དེ་ཚེ་གཉེན་འདི་གློ་བུར་དུ་ཧང་སྟོང་མ་སྦེ་ཚུར་བསམ་འགྲུབ་དཀར་པོ་ནང་ལུ་གསོལ་ད་ནི་འདི་གིས། ཏེ་ཤན་པ་རྨེ་རུ་རྩེ་འདི་ཕར་མིན་འདུག། ད་ནཱ་ལུ་གཉེན་གྱི་རྟེན་འབྲེལ་ཅིག་ག་ར་འབད་ད་ཡི་ཟེར་མི་གི་ལོ་རྒྱུས་འདི་ཏེ་ཕི་ནང་ལུ་སླབ་པའི་སྒང་ལས་དང་ཕུ་བཟུམ་སྦེ་ཏེ་ཊེ་ལི་ཕོན་དང་འདི་ཚུ་མིན་འདུག་སྨོ། ད་རེས་ནངས་པ་བཟུམ་སྦེ་མི་ར་འགྱོ་སླབ་དགོ་པས། ད་ཨ་ནི་སྦེ་ཕར་སླབ་པའི་སྒང་ལས་ཤན་པ་རྨེ་རུ་རྩེ་འདི་ཕི་ནང་ཡོད་ནི་འདི་གིས་དང་པ་ར་ཤན་པ་རྨེ་རུ་རྩེ་འདི་དེ་ལས་ཏེ་ཁོ་གི་སེམས་ཁ་ལུ་ཕོག་ཅི་ཟེར་སླབ་མས་ལགས། ཨ་ཁ་ཁ་ཨ་ཟེར། དོ་རུང་སྐྱེ་ས་སྐྱེ་ད་ལོ་ཟེར། དོ་རུང་དེ་ལས་ཏེ་འབྱུང་ཁུངས་མེད་པའི་གི་ལཱ་ཅིག་ཕི་ནང་ལུ་ཚར་སོང་ལོ་ཟེར། ཏེ་ང་ཁ་ཙ་ལས་ཞུ་ཞུཝ་ཨིན་ཟེར། གཉེན་གྱི་རྟེན་འབྲེལ་འདི་བརྩི་ནི་གི་དོན་དག་ལུ་ལེགས་ཤོམ་སྦེ་བལྟ་ཤེས་ཅིག། ལེགས་ཤོམ་སྦེ་ཐུགས་བསམ་གནང་། ཐུགས་བཞེད་གནང་སྟེ་གི་སྦེ་གཟབ་གཟབ་འབད་ཞིན་ན་སྦེ་དུས་ཚོད་ཏིང་ཏིང་ཅིག་བཟོ་ཞིན་ན་སྦེ་དེ་ལས་ཏེ་ཨ་ནི་ཁར་ལུ་གཉེན་གྱི་རྟེན་འབྲེལ་འདི་བརྩི་བ་ཅིན་དྲག། དེ་མེན་པ་ཅིན་མི་བཏུབ་ཟེར་ང་གིས་དེ་ལས་ཏེ་དཔོན་གུར་དཀར་རྒྱལཔོ་ལུ་ཞུ་ཟེར་ཅི་རུང་ར་ཁོ་གིས་ངེ་གི་ཁ་ལུ་རྩ་དང་སྤུ་ལས་ར་ཏེ་ཉན་མ་བཏུབ་ཟེར། ད་ཡ་ང་བཅས་ནི་ནང་ལུ་འོག་ལས་ཀྱི་དམག་མི་འདི་ཚུ་བཀུག། འབངས་མི་སེར་འདི་ཚུ་བཀུག་སྟེ་གི་སྦེ་ཨ་ནི་ཚུན་ཚོད་ཀྱི་གཉེན་གྱི་ལྕགས་རི་རྐྱབ། རྒྱུ་ནོར་ལོངས་སྤྱོད་ནང་ཁ་ལུ་ཕངས་སེམས་མེད་པར་བཏང་། ཏེ་ཨ་ནི་སྦེ་མི་ག་ར་འོ་བརྒྱལ། ཨ་ནི་འབད་ཚརཝ་ད་ལུ་ད་ག་དེ་སྦེ་ཟེར་མི་འདི་འབད་ནི་ཟེར། ད་རུང་ཧོར་སྡེ་དམར་ནག་12ཀྱི་མི་འཛོམས་དགོ་མི་འདི་ཚུ་ཡི་གུ་བཏང་དགོ་ས་ཡི་གུ་བཏང་། མི་བཏང་དགོ་ས་བང་ཆེན་བཏང་དགོ་ས་བང་ཆེན་བཏང་། མི་མང་ཤོས་འཛོམས་ཕྱོགས་ཕྱོགས་ལས་ད་ཨ་ནི་སྦེ་ནཱ་རྒྱལཔོ་བརྩི་མི་གི་ཁྲི་ཁང་ནང་ལུ་ད་ཨ་ནི་སྦེ་སྤུངས་ཚརཝ་ད་ལུ་ད་ངེ་གི་ཁ་ཐུག་ལས་འདི་ད་ཆ་མེད་བཏང་མི་ཨིན་ཟེར་མི་གི་ལོ་རྒྱུས་འདི་ང་གིས་རྩ་དང་སྤུ་ལས་ར་བཤད་སླབ་ར་མི་འོང་། ང་ཁོང་གི་གདོང་ཁ་ལུ་གདོང་ར་སྟོན་མི་འོང་ནི་མས་ཟེར། ད་དེ་གི་སྐོར་ལས་སླབ་ནི་ཡོད་རུང་བཞག་ནི་ཡོད་རུང་བཤད་པ་རྐྱབ་ནི་ཡོད་རུང་ག་དེ་སྦེ་འབད་རུང་ར་སྟོབས་ཆེན་ཁྱོད་ཀྱི་ཁ་ཐུག་ལས་འབད་སྨ་རེ་ཟེར། ངེ་གི་ཁ་ཐུག་ལས་འདི་ང་གིས་ག་ནི་འབད་མི་ཚུགས་པས་ཟེར་བ་ཅིན་ཤན་པ་རྨེ་རུ་རྩེ་འདི་གནམ་མེད་ས་མེད་འབུངས་སྐམ་འུ་སྡུག་ཐང་ཆད་དེ་གི་སྦེ་འབད་ཞིནམ་ཏེ་དེ་ནང་ལུ་བཀོ་བཞག་སྦེ་འབད་ཞིནམ་ཁོ་རའི་གི་ཕོ་བྲང་འདི་ནང་འགྱོ་སྦེ་ཤན་པ་རྨེ་རུ་རྩེ་འུ་སྡུག་སྟེ་གི་སྦེ་དེ་ལས་ཏེ་འབུངས་སྐམ་སྟེ་གི་སྦེ་དེ་ལས་ཁོ་རའི་གི་ཕོ་བྲང་འདི་ནང་ལུ་དེ་ལས་ཏེ་རྫོང་འདི་ནང་འགྱོ་སྦེ་ཉལ་སྡོད་ད་ཡི་ཟེར་ཨིན་པས་ལགས། དེ་ལས་ཁོ་གིས་ག་ནི་འབད་མ་བཏུབ་ཟེར་ཨིན་པས་ལགས། ཤན་པ་རྨེ་རུ་རྩེ་འདི་གིས། ད་དེ་ལས་ཏེ་དེ་ནང་འཛོམས་མི་གི་ཧོར་སྡེ་དམར་ནག་12ཀྱི་དེ་ལས་ཏེ་ཕོ་དང་མོ་ཨ་ནི་འདི་ཚུ་ཏེ་རུང་བྱི་བ་ཅིག་ཟབ་སྟེ་འདི་དེ་ལས་ཏེ་མ་བཏུབ་བཏུབ་སྦེ་ས་ས་དང་འདི་འདི་སྦེ་བརྩི་མི་གི་ཁྲི་མངའ་གསོལ་ས་ལུ་ཏེ་བཅའ་མར་གཏོགས་ནི་གི་དོན་དག་ལུ་དེ་ནང་གི་རྟེན་འབྲེལ་འདི་ཚུ་བརྩི་སྲུང་ནང་ལུ་དེ་ལས་དེ་ནང་ལུ་ལྟདམོ་ལྟ་ནི་གི་དོན་དག་ལུ་ད་ཨ་ནི་སྦེ་འཛོམས་ཡོད་མི་འདི་ཚུ་ལུ་སྟོབས་ཆེན་གླང་པོ་ཁྲ་འབར་དང་ཏེ་བ་དུར་མཆོང་ལ་སྨུག་པོ་གཉིསཔོ་འདི་གིས་ད་ཨ་ནི་གི་ལོ་རྒྱུས་འདི་ཚུ་ཆ་ཚང་སྦེ་ཡར་ལས་མར་བཤད་སླབ་པའི་སྒང་ལས་དེ་ལས་ཏེ་མི་སེར་འདི་ཚུ་གིས་ཏེ་རྒྱལཔོ་ལུ་ཁ་བཏང་ནི་འགོ་བཙུགས་ད་ཡི་ཟེར་མས། ཨའུ་ཟེར་ཡ་ལུ་གིས་ང་བཅས་ཀྱི་ད་འདི་ང་བཅས་ཀྱི་རྒྱལཔོ་འདི་ཡང་གདོན་གྱིས་ཟིན་ད་འོང་ནི་མས་ཟེར། ཡང་ནི་ང་བཅས་ཀྱི་རྒྱལཔོ་འདི་ཆོས་ད་འོང་ནི་ཨིན་པས་ཟེར། ད་ང་བཅས་ཀྱི་རྒྱལཔོ་འདི་གིས་ཨ་རྟག་དང་མ་འདྲཝ་ལེ་ཤ་སྦེ་རྒྱལ་པོའི་མེནམ་བཟུམ་སྦེ་སྟེང་འདི་རྩ་ལས་ར་མིན་འདུག་ཟེར། ཨམ་སྲུ་མོ་རེངམ་ཅིག་བ་འདི་ང་བཅས་ཀྱི་རྒྱལཔོ་འདི་སྐྱོ་ཡི་ཟེར། ང་བཅས་ཀྱི་འབངས་མི་སེར་འདི་ཚུ་ལུ་ཆ་འཇོག་ག་ནི་མིན་འདུག་ཟེར། ང་བཅས་ཀྱི་རྒྱལཔོ་གིས་ང་བཅས་ཀྱི་འབངས་མི་སེར་འདི་ཚུ་ལུ་ཆ་འཇོག་ག་ནི་མེད་པར་སྦེ་ད་ཨ་ནི་སྦེ་ང་བཅས་འབངས་མི་སེར་ག་ར་ནཱ་འཛོམས་བཀུག་འབད་སོངམ་ད་ལུ་རྒྱལ་པོའི་གི་བཙུན་མོའི་གི་ཁྲི་མངའ་རྟེན་འབྲེལ་འདི་གསང་སྟེ་གི་སྦེ་ཏེ་གཞན་ཁར་འབདཝ་ཨིན་ཟེར་སླབ་ད་འདི་ང་བཅས་ཀྱི་རྒྱལཔོ་འདི་གདོན་གྱིས་ར་ཟིན་ད་ལུ་ཡང་རྒྱལ་ཁབ་འདི་རྒྱལཔོ་འདི་ཆོས་ལུ་ར་ཡར་སོ་ལོ་ཟེར་ཨ་ནི་སྦེ་ཁ་བཏང་ཡི་ཟེར་མས། ད་ཡ་ལུ་གིས་སླབ་ཡི་ཟེར་སླབ་མས། ཏེ་བློ་སླབ་ཐངས་ཨིན་མས། ཏེ་ཡ་ལུ་གིས་ཨའོ་ཟེར་སེང་ལྕམ་ཟེར་མི་འདི་མིང་གཏམ་ཡོད། བྱ་རིམ་ཡོད་པའི་གི་མིང་གཏམ། ཧིང་ཚ་ཡི་གི་མིང་གཏམ། ལེགས་པའི་གི་མིང་གཏམ། མནོ་ས་རྒྱ་ཁྱབ་ཚུགས་པའི་གི་མིང་གཏམ་འདི་ལོ་རྒྱུས་ཨ་ནི་སྦེ་གཏམ་སྙན་གྲགས་ཨ་ནི་གྲགས་མི་འདི་བདེན་ར་བདེན་དོ་ཨིན་མས་སྨ་རེ་ཟེར། བདེན་ར་བདེན་དོ་མས་ཟེར། མོ་གནམ་མེད་ས་མེད་ལེགས་པའི་གི་ལོ་རྒྱུས་འདི་སླབ་ར་མི་དགོ་པས། ང་བཅས་ཀྱི་རྒྱལཔོ་ཕོ་བྲང་ནང་ལས་བྱོན་ལོང་ཡང་མེད་པར་གནམ་མེད་ས་མེད་མོ་མཐོངམ་ཙམ་ཅིག་གིས་ར་ཕར་ནཱ་འགྱོ་ལོག་སྟེ་གི་སྦེ་ཚུར་ཁོ་རའི་གི་ཕོ་བྲང་ནང་བྱོན་ལོང་མེད་པར་བཙུན་མོའི་གི་ཁྲི་མངའ་ཡང་ཕར་ནཱ་ར་གསོལ་ད་ལོ་ཟེར། ད་ཨ་ནི་སྦེ་ཟེར་བལྟ་བ་ཅིན་འདི་སེང་ལྕམ་ཟེར་མི་འདི་མདོ་ཁམས་རྒྱལ་མོ་སེང་ལྕམ་ཟེར་མི་འདི་ལེགས་ར་ལེགས་པའི་ལོ་རྒྱུས་ཨིན་པས་ཟེར། ད་རྒྱལཔོ་མོ་དང་ཁ་བྱལ་མ་ཧུ་མ་ཁོ་རའི་གི་ཕོ་བྲང་ནང་མི་བྱོན་པར་ཨ་ནི་སྦེ་དེ་ལས་ཏེ་བཞུགས་དོ་ཨིནམ་འོང་ནི་མས་ཟེར། ད་ང་བཅས་རྒྱལ་པོའི་རང་དབང་མེད་པར་མོ་གི་མངའ་འོག་ལུ་འཛུལ་སོ་ལོ་ཟེར། ད་ཨ་ནི་བཟུམ་གྱི་གཏམ་དང་ལོ་རྒྱུས་འདི་ཚུ་འདྲ་མ་འདྲ་ལོ་རྒྱུས་སླབ། རྒྱལཔོ་ལུ་གནམ་མེད་ས་མེད་བཀུར་སྟི་ཞུ་སྐུར་པ་ཟེར་བ་ཅིག་བཏབ་སྦེ་མི་སེར་འདི་ཚུ་ཁ་བཏང་སྦེ་ཏེ་འབད་གེ་ཟེར་ཐབས་ཤེས་ག་ནི་མེད་པར་འབད་མ་ཚུགས་པར་སྦེ་རང་རང་སོ་སོ་གི་ས་གོ་ནང་ལུ་ཏེ་ཨ་ནི་སྦེ་ཁ་གྱེས་ཏེ་གི་སྦེ་ཏེ་འགྱོ་དགོཔ་ཐོན་ཅི་ཟེར་ཨིན་པས་ལགས། ད་ཨ་ནི་གི་ད་ཅི་འདི་ག་ཅི་སྨོ་ཟེར་བ་ཅིན་ཨ་ནི་ཧོར་གྱི་རྒྱལཔོ་དང་བློན་པོ་ཆ་ཁྱབ་ཀྱིས་ དབང་ཐང་རླུང་རྟ་འདི་ཚུ་མར་ཆག་བཅུག་ནི་གི་ཐབས་ཤེས་ཨིན། ད་གཅིག་གི་ཁ་ཐུག་ལས་ད་ཨ་ནི་སེང་ལྕམ་གྱི་གཉེན་གྱི་རྟེན་འབྲེལ་འདི་གུར་དཀར་རྒྱལ་པོའི་གི་ཕོ་བྲང་འདི་ནང་ལུ་རྩིས་མ་ཚུགས་མི་འདི་ལོག་ཤུལ་མ་ཨ་ནི་སེང་ལྕམ་འདི་ཁྲལ་ཐོན་པ་ཅིན་ཏེ་ཧོར་གྱི་གུར་དཀར་གྱི་བཙུན་པའི་འབད་དགོཔ་ཐོན་སོང་ཟེར་ཅི་རུང་ར་མཇུག་ནམ་མཇུག་ལོག་སྟེ་གི་སྦེ་ར་གླིང་ལུ་ལོག་ཚུགས་པའི་གི་ཏེ་རྟེན་འབྲེལ་ཨིན་ཟེར་མས། ཨ་ནི་ང་བཅས་ར་རྟགས་དང་རྟེན་འབྲེལ་ཟེར་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་ཟེར་སླབ་དོ་བཟུམ་སྦེ་ད་ཨ་ནི་ཏེ་རྟེན་འབྲེལ་ཅིག་གིས་སྦེ་ཏེ་ལོག་སྟེ་གི་སྦེ་མོ་གླིང་ལུ་ཏེ་ལོག་ཚུགས་པའི་གི་རྟེན་འབྲེལ་ཅིག་ཨ་ནཱ་ལས་དེ་ལས་ཏེ་བྱུང་བྱུངམ་ཨིན་ཟེར་མས། རྟེན་འབྲེལ་ཅིག་བཟང་ས་ཨིན་ཟེར་མས། ད་ཨ་ནི་སྦེ་ཏེ་བདུད་ཀྱི་བློན་པོ་དང་རྒྱལཔོ་འདི་ཚུ་ལུ་དབང་ཐང་གནམ་མེད་ས་མེད་མཐོ་དྲགས་སྦེ་ཡོད་མི་འདི་རང་གི་འབངས་མི་སེར་གྱི་སྦུག་ལུ་དམའ་ཕབ་རྐྱབ་བཏང་ཡི་པ་ཏེ་སྨོ་ཤ་ལགས། རང་གི་རྒྱལ་པོའི་གི་བཀའ་ཡང་རྒྱལ་པོའི་གི་བཀའ་སྦེ་སྡོད་མ་ཚུགས་པར་རྒྱལ་པོའི་གི་བཀའ་དེ་མར་ལས་ཨམ་སྲུ་ཅིག་གིས་བཅག་བཏང་ཡི་མེན་ན། ཏེ་རྒྱལཔོ་གི་བཀའ་གནང་སྟེ་གི་སྦེ་ཨིན་ན་གི་བློན་པོ་དང་བ་དུར་ཤན་པ་འདི་ཚུ་གིས་ཏེ་བཙུན་མོ་གི་ཁྲི་ང་ཕར་གསོལ་ནི་ཨིན་ཟེར་མི་འདི་ཏེ་ག་ར་གྲ་སྒྲིག་རྐྱབ་སོངམ་ད་ལུ་རྐྱབ་སོངམ་ད་ལུ་སེང་ལྕམ་འདི་གིས་ནཱ་ལས་ད་ཨ་ནི་ཁོང་གི་རྒྱལ་པོའི་གི་བཀའ་བློན་པོ་གི་བྱ་བ་དམག་མི་གི་ལཱ་མི་སེར་གྱི་རེ་བ་ཨ་ནི་ག་ར་ཆ་མེད་བཏང་ཞིནམ་ལས་མདོར་བསྡུ་བ་ཅིན་ཧོར་གྱི་རྒྱལཔོ་དང་བློན་པོ་ཆ་ཁྱབ་ཀྱི་བཀའ་འདི་བཅག་སྟེ་གི་སྦེ་རྒྱལཔོ་དང་བློན་པོ་ཆ་ཁྱབ་མི་སེར་གྱི་གདོང་ཁ་ལུ་ངོ་ཚ་སི་སི་བཟོ་བཞག་ཡི་མེན་ན། ཨ་ནི་འདི་གིས་ཁོང་གི་རླུང་རྟ་དང་རྟའུ་འདི་ཚུ་མར་བཅག་སྟེ་གི་སྦེ་ད་ཨ་ནི་དབང་ཐང་རླུང་རྟ་མར་ཨ་ཙི་ཙི་མར་མེདཔ་བཏང་ད་ཡི་ཟེར་སླབ་མས། ཏེ་ཁོང་དབང་ཐང་རླུང་རྟ་མཐོ་སྡོད་པ་ཅིན་ཏེ་བཏུལ་ཚུགས་པར་ཡང་ལཱ་ཁག་ཡོད་དོ་མས། ཏེ་ད་ག་དེ་སྦེ་ཨིན་རུང་ར་ཏེ་ཨ་ནི་སྦེ་ཨིན་ཟེར་མས། ད་ཨ་ནི་གི་སྐབས་ལུ་ཏེ་གུར་དཀར་རྒྱལཔོ་འདི་ག་དེམ་ཅིག་ལུ་འགྱུར་སོ་ཡི་ཟེར་སླབ་པ་ཅིན་ཏེ་སྡོད་གནས་འདི་ཕོ་བྲང་དཀར་པོ་བསམ་འགྲུབ་ཀྱི་ནང་ན་ར་ད་ཨ་ནི་སྦེ་དེ་ལས་ཏེ་བཞུགས་ཡི་ཟེར་ཨིན་མས་ལགས། ད་ཁོ་ཏེ་གནམ་མེད་ས་མེད་སེང་ལྕམ་ལུ་མནོ་བསམ་བཏང་མི་གི་ན་ཟུག་འདི་གིས་སྦེ་བཞུགས་མ་ཚུགས་པར་ཕྱི་རུ་ཉལཝ་ད་ཏེ་གདན་འདི་ཁ་ལུ་ཨ་ནི་སེང་ལྕམ་འབྲུག་མོ་གི་ཕངམ་ལུ་བཀྱིན་ནི་གི་པང་གདན་འདི་ཨ་ནི་ཁོ་རའི་གི་གདན་ཁ་ལུ་འཐེན་ཏེ་གི་སྦེ་གདན་ཁ་ལུ་འཐེན་ཏེ་མ་ཉལ་བ་ཅིན་ཁོ་གཉིད་ཁུག་མ་ཚུགས་ཡར་སོ་ཡི་ཟེར་ཨིན་མས་ལགས། ཉི་མ་གི་དུས་ལུ་དེ་ལས་ཏེ་སེང་ལྕམ་དང་གཅིག་ཁར་ལུ་གདོང་ཁ་རྐྱབ་སྟེ་གི་སྦེ་མེན་པ་ཅིན་ཁ་ལུ་ཟ་ནི་དང་འཐུང་ནི་ཟེར་མི་འདི་རྩ་དང་སྤུ་ལས་ར་དེ་ལས་ཏེ་འཛུལ་མ་བཏུབ་ཐལ། ཨ་ནི་སྦེ་དེ་ལས་ཏེ་ཨ་ནི་སྦེ་གོམ་ཐེངས་ག་ར་དེ་ལས་སོ་སོ་སྤོ་འགྱོ་དགོ་མ་མནོ་བར་དེ་ལས་ཏེ་གཏམ་དང་ལོ་རྒྱུས་གང་བྱུང་མང་བྱུང་ད་ཨ་ནི་སྦེ་ར་སྡོད་ཟེར་མས། ཏེ་མོ་དང་གཅིག་ཁར་ལུ་གདོང་ཁ་རྐྱབ་བློ་སླབ་སྡོད་ནི་ཡོད་པ་ཅིན་ཁོ་ལྟོཝ་བཀྱེས་ནི་ཟེར་བ་ཡང་མེད། ཁ་སྐོམ་ནི་ཟེར་བ་ཡང་མེད་པས། ད་ཨ་ནི་སྦེ་ར་ལུས་སོ་ཡི་ཟེར་སླབ་མས། ད་དེ་ལས་ཏེ་ཤིང་འདི་ཨིན་རུང་བཞེས་སྒོ་ག་ཅི་ར་འབད་རུང་དེ་ལས་བཟའ་བཏུང་གི་རིགས་བཅུད་ཡོད་མི་འདི་ཚུ་ཏེ་དེ་ལས་ཏེ་དཀོན་དྲགས་ག་དེ་སྦེ་ཡོད་མི་འདི་ཚུ་ག་དེ་སྦེ་དྲང་རུང་དེ་ཚུ་ཁ་ལུ་ཡང་མ་འཛུལ་ཟ་དགོ་ཡང་མ་མནོ་བས། དེ་ལས་ཏེ་རང་གིས་ཟ་མ་ཧུམ་ཁོ་ར་གིས་འཐུང་མ་ཧུམ་མི་འདི་ཚུ་ལུ་ག་ར་ཏེ་སེང་ལྕམ་འབྲུག་མོ་ལུ་ཨ་ནི་སྦེ་སྤྲོད། དེ་ལས་ཏེ་རྣམ་ཅོ་ཁ་ལུ་སྙན་པའི་གི་གཏམ། ལུས་ཀྱི་ཁ་ཐུག་ལས་སྦེ་གནམ་མེད་ས་མེད་ཏེ་མོ་གི་སེམས་ཁར་ཚུད་པའི་གི་རྣམ་འགྱུར་འདི་ཚུ་ཏེ་ག་དེ་དྲག་དྲག་སྟོན་ཏེ་གི་སྦེ་ཏེ་ཁོ་གི་ཁ་ཐུག་ལས་གནམ་མེད་ས་མེད་ཟླཝ་གཅིག་འོང་ཟླཝ་གཅིག་ལོ་ཉིནམ་གཅིག་འོང་ཉིནམ་གཅིག་བརྩེ་བ་འདི་ཚུ་གནམ་མེད་ས་མེད་ད་ཨ་ནི་སྦེ་ཏེ་ཡར་སོ་ཡི་ཟེར་ཨིན་མས་ལགས། ཏེ་སེང་ལྕམ་འབྲུག་མོ་འདི་ཏེ་གཅིག་ཁར་ལུ་ཉིནམ་གཅིག་ར་ཁ་བྲལ་མེད་པར་ད་ཨ་ནི་སྦེ་སྡོད་དགོ་མནོ་ཡི་གི་རེ་བ་བསྐྱེད་དེ་གི་སྦེ་དེ་ལས་ཏེ་ཞག་བདུན་ལང་ནི་འབད་དོ་ཟེར་ཨིན་མས་ལགས། ད་ཨ་ནི་གི་སྐབས་ལུ་སེང་ལྕམ་འབྲུག་མོ་འདི་གིས་མནོ་བསམ་བཏང་ཡི་ཟེར་མས། ཡ་ད་འབདན་ཁྲུང་ཁྲུང་སྤུན་གསུམ་འདི་ཏེ་བདུད་ཀྱི་གཡུས་ཁ་ལུ་ལྷོད་སོཔ་འོང་ཟེར། ད་དུས་ཚོད་རན་ཡི་ཟེར། ད་མི་ཉན་ཟེར་ད་གེ་སར་རྒྱལཔོ་འདི་ལུ་སླབ་མས། ཁོ་ལུ་མཐུ་དང་རྫུ་འཕྲུལ་ཡོད་ས་ཅི་རུང་ར་ང་ལུ་རྟགས་དང་མཚན་མ་ཡང་རྨི་ལམ་ནང་ལུ་ཡང་ག་ནི་སྟོན་ནི་མིན་འདུག་ཟེར་མས། ད་འབདན་ད་ང་ཁོ་གི་སེམས་ནང་བརྗེད་ར་བརྗེད་ར་བརྗེད་སོ་བཟུམ་ཅིག་འདུག་ཟེར། ང་ལྟཝ་ད་ལུ་ད་ཉིན་ང་འདི་ཁོ་གི་སེམས་ཀྱི་ལུ་རྩ་དང་སྤུ་ལས་ར་དེ་ལས་འདི་མེད་པའི་གི་མེདཔ་བཟུམ་ཅིག་འདུག་ཟེར། ད་ང་ར་བཟུམ་ཅིག་འབད་ས་ཅི་རུང་ར་ང་འབྱུང་ཁུངས་ཆུང་མས་ཟེར། ང་ར་ལོ་ཆུང་ཀུ་སྒང་ལས་འགོ་བཙུགས་ཏེ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ཁོ་ལུ་ང་གིས་ཁོ་གི་དོན་དག་ལུ་དཀའཝ་མ་སྤྱདཔ་ཟེར་མི་འདི་རྩ་དང་སྤུ་ལས་ར་མེད་ཟེར། ད་ལྟོ་ཚུན་ཚོད་ཀྱི་བར་ན་ཁོ་ལུ་ང་ལོ་ཆུང་ཀུ་ཅིག་སྒང་ལས་འགོ་བཙུགས་ཏེ་གི་སྦེ་ང་གེ་སར་རྒྱལཔོ་ཁོ་གི་དོན་དག་ལུ་རྐྱངམ་ཅིག་མནོ་བསམ་བཏང་སྟེ་གི་སྦེ་ང་ལུ་གནམ་མེད་ས་མེད་དཀའ་སྤྱད་སྡུག་ཁུར་འདི་ཚུ་བྱུང་ས་ཅི་རུང་ར་ང་གིས་བཟོད་དེ་ཅི་ཟེར། ད་ཉིནམ་ད་རིས་ལས་ཁོ་ར་ཨ་ནི་བདུདམོ་མེ་བཟའ་འབུམ་སྐྱིད་འདི་དང་གཅིག་ཁར་ལུ་ཤི། མོ་དང་གཅིག་ཁར་ལུ་ཁ་ཐུག་རྐྱབ། མོ་དང་གཅིག་ཁར་ལུ་སྡོད་ནི་ཡོད་པའི་སྒང་ལས་འདི་ང་འདི་ཁོ་གི་སེམས་ཀྱི་ཟུར་ནང་ར་སེམས་ཀྱི་གཏིང་ལས་ར་ བཏོན་བཏང་དོ་བཟུམ་ཅིག་འདུག་ཟེར། ད་ལྟོ་ཚུན་ཚོད་ཀྱི་ནང་འཁོད་ལུ་བློ་འདི་ནམ་མཁའ་སྟོང་པའི་གི་སྦུག་ལུ་ཤར་བའི་གི་འཇའ་ཚོན་ལུ་གཏད་དོ་བཟུམ་ཅིག་ཨིན་པས་ཟེར། བློ་བྱག་ཕུག་གཏད་བྱག་ཕུག་སྟོངམ་ཟེར་མི་འདི་ཨིན་པས་ལགས། མིག་ཏོ་བྱག་ལུ་བལྟ་བྱག་ལས་མར་ཁོ་འཛེག་ནི་མེད་ཏི་པ་ཡང་འཛེག་ནི་མེད་ཟེར། ཨ་ནི་བཟུམ་ཅིག་ལུ་ཡར་སོང་ལུ་མི་ཁོ་ལུ་ཁྲེལ་དང་ངོ་ཚ་ཟེར་མི་འདི་རྩ་དང་སྤུ་ལས་ར་མིན་འདུག་ཟེར། ད་ངེ་གི་ད་འབདན་ད་རིས་ལས་འགོ་བཙུགས་ཏེ་གི་སྦེ་ངེ་གི་བློ་ཡི་གི་རེ་བ་འདི་ཏེ་སྲིད་སོ་སོ་ཅིག་ཏེ་མ་འཚོལ་བ་ཅིན་ད་འདི་ཏེ་ཐབས་ར་མིན་འདུག་ཟེར། ད་ཨ་ནི་སྦེ་འབད་ང་ལས་སེང་ལྕམ་འབྲུག་མོ་འདི་གི་བློ་ཐག་གསུམ་པ་འདི་ད་ཨ་ནི་ལས་ར་ཆོད་ར་ཆོད་སོ་ཡི་ཟེར་ཨིན་པས་ལགས། ད་འབདན་ང་ཡང་ཁོ་ལུ་བལྟ་སྟེ་གི་སྦེ་བློ་གཏད་རེ་བ་བསྐྱེད་ནི་འདི་དེ་ར་བཞག་ར་བཞག་ནི་ཨིན་ཟེར། ད་ཨ་ནི་སྦེ་འབད་ཞིནམ་དོ་རུང་ཏེ་མོ་གིས་མནོ་བསམ་ཅིག་ལས་བཏང་ཡི་ཟེར་སླབ་མས། ད་འབདན་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ང་གིས་གུར་དཀར་རྒྱལཔོ་འདི་ལུ་གནམ་མེད་ས་མེད་མགུ་སྐོར་རྐྱབ་ཡི་ཟེར། གུར་དཀར་རྒྱལཔོ་འདི་ལུ་ང་གིས་མི་མེད་ར་བཟོ་གནམ་མེད་ས་མེད་ཁོ་མགུ་སྐོར་རྐྱབ་སྟེ་གི་སྦེ་ད་ཨ་ནི་སྦེ་འབད་ཡི་ཟེར། ཁོ་གིས་རུང་ང་ག་སླབ་མི་འདི་ཉན་ཏེ་གི་སྦེ་འབད་ཡི། ད་འབདན་ཉིནམ་ད་རིས་ལས་འགོ་བཙུགས་ཏེ་གི་སྦེ་ང་ཡང་དེ་ཚུན་ཚོད་ཐབས་ཤེས་བཏོན་གུར་དཀར་རྒྱལཔོ་འདི་ལུ་མགུ་སྐོར་རྐྱབ་དགོཔ་ཅིག་མིན་འདུག་ཟེར། ད་ལྟོ་ཚུན་ཚོད་ཀྱི་ནང་ན་ལུ་ང་གིས་ཁོ་ལུ་མགུ་སྐོར་རྐྱབ་སྟེ་འདྲ་མ་འདྲ་མནོ་བསམ་བཟོ་སྟངས་ལེ་ཤ་འབད་མི་འདི་ང་བློ་འགྱོད་པའི་གི་གཞི་ར་ཨིན་པས་ཟེར། ང་དེ་སྦེ་མ་འབད་རུང་ཀྲིག་ཀྲི་བཏང་ནུག་ཟེར། ད་རུང་མི་ཚེ་འདི་ནང་དགོ་མི་གི་རྒྱུ་ནོར་ལོངས་སྤྱོད་འདི་ཧོར་གྱི་རྒྱལ་ཁབ་འདི་ལས་ཆེཝ་ག་ཏེ་མིན་འདུག་ཟེར། ང་བཅས་གླིང་གི་རྒྱུ་ནོར་ལོངས་སྤྱོད་ཀྱི་ཁ་ཐུག་ལུ་ཧོར་ལུ་ཏེ་བརྒྱ་ཆ་གི་བརྒྱ་འགྲན་བསྡུར་འབད་མི་ཚུགས་པས་ཟེར། ཏེ་རང་ལུ་ང་ར་ལུ་དགོ་མི་འདི་དེ་ལས་བྱམས་པ་དང་བརྩེ་བ་འདི་ཨིན། ཨམ་སྲུ་ང་ལུ་བུམོ་ང་ལུ་དགོ་མི་འདི་འདི་གུར་དཀར་རྒྱལཔོ་འདི་བ་ཆེཝ་ཅིག་མིན་འདུག་ཟེར། ང་ལུ་བྱམས་པ་དང་བརྩེ་བ། ང་ཧེ་མ་གླིང་དཀར་སྟོད་ལུ་སྡོད་པའི་གི་སྐབས་ལུ་མིང་འདི་ཨ་ཞེ་ཟེར་ཐོབ་སྟེ་མ་གཏོགས་ཅིག་ལུ་དོན་དག་ངོ་མ་འདི་བཟུམ་ཅིག་འབད་བ་ཅིན་ད་རུང་བཟུམ་གྱི་དབང་ཚད་ང་ལུ་མེད་ཟེར། ད་རུང་ད་ལྟོ་ནཱ་ཧོར་གྱི་རྒྱལ་ཁབ་ནང་ལྷོད་པའི་ངང་ལས་ཧོར་གུར་དཀར་རྒྱལཔོ་དང་གཅིག་ཁར་ལུ་གདོང་ཁྲི་ཁ་མཉམ་གཅིག་གཅིག་ཁར་སྦེ་དབང་ཚད་འདྲན་འདྲ་སྦེ་ལཱ་འབད་ཚུ་ཅིག་རུང་བཀོད་རྒྱ་འདྲན་འདྲ་སྦེ་རྒྱལཔོ་དང་མཉམ་མཉམ་སྦེ་ཏེ་ང་ལུ་ཨ་ནི་སྦེ་དབང་ཚད་འདུག་ཟེར། ད་ང་ལུ་མི་ཚེ་འདི་ནང་གི་བྱམས་བརྩེ་འདུག། རྒྱུ་ནོར་ལོངས་སྤྱོད་འདི་འདུག། ད་དེ་ལས་དགའཝ་དང་སྐྱིདཔ་ཟེར་མི་འདི་འཚོལ་དགོཔ་ཅིག་མིན་འདུག་ཟེར། ད་ང་ཡང་ཏེ་དེ་ལས་ཕར་ཡུན་རིང་མ་ཅིན་ང་ཡང་ལང་ཚོ་ཡོད་ཟེར། བུམོ་གི་གཉེན་རྐྱབ་ནི་གི་དུས་ཚོད་འདི་ལས་ད་ཕར་ཡུལ་འགྱོ་ནི་གི་ཏེ་དུས་ཚོད་ཁར་ཡང་ལྷོདཔ་ཨིན་ཟེར། ད་དེ་འབད་ནི་འདི་གིས་ང་ཡང་ཏེ་ང་རའི་གི་མི་ཚེ་གཅིག་གི་གཏན་གྲོགས་མི་ཚེ་གཅིག་གི་གཉེན་གྲོགས་སྡོམ་ནི་གི་དུས་ཚོད་ཁར་རན་ར་རནམ་མ་ཚད་ཏེ་ནཱ་ལས་ཕར་ད་ཨ་ཙི་ཡུན་རིང་མ་ཅིན་ཏེ་ཤི་ནི་གི་ཉེན་ཁ་ཡང་འདུག་ཟེར། ད་ང་ཐག་བཅད་ར་བཅདཔ་ཨིན། མནོ་བསམ་བསམ་བློ་ག་དེ་ལས་བཀོ་བཏང་ཟེར་ཅི་རུང་ར་ང་བཅས་བུད་མེད་འདི་ལུ་ང་བཅས་ཨམ་སྲུ་འདི་ཚུ་ལུ་བརྟེན་ས་ཅིག་རང་གི་བློ་གཏད་སའི་གི་ཕོ་ཅིག་དགོ་ར་དགོ་ཟེར། ད་ཚེ་ཕྱི་མ་ཕན་མི་གི་དེ་ལས་དམ་པའི་གི་ཆོས་འདི་ཨིན་ཟེར། ད་དེ་ང་ར་གིས་སྒྲུབ་དོ་ཟེར། ད་ཚེ་འདི་ལུ་དགོ་པའི་གི་ལྟོ་གོས་གཏམ་གསུམ་འདི་ཨིན་པས། དེ་གུར་དཀར་རྒྱལཔོ་ལས་ལྷགཔ་ག་ཡང་མིན་འདུག་ཟེར་ཨ་ནི་མནོ་བསམ་བཏང་མི་ཤུལ་ད་ངེ་གི་མི་ཚེ་གང་གི་གཏན་གྲོགས་འདི་གུར་དཀར་རྒྱལཔོ་འདི་འབད་ནི་མ་གཏོགས་ཅིག་ལུ་གཞན་ད་ག་དང་གཅིག་ཁར་ཡང་མི་འབད་ཟེར་མི་སེང་ལྕམ་འབྲུག་མོ་འདི་གིས་ད་ཨ་ནི་ལས་འབདན་མོ་གིས་ཐག་རྦད་དེ་ཧེམ་བཅད་ད་ཡི་ཟེར་ཨིན་མས་ལགས། ད་ཉིནམ་ད་རིས་ལས་འགོ་བཙུགས་ཏེ་གི་སྦེ་ད་ལྟོ་མི་འགྱུར་བའི་གི་ཚིག་དང་དོན་ཁྲག་གིས་སྦེ་ཡི་གུ་བྲིས། ཡི་གེ་གི་རྟེན་གསེར་བཙུགས། ཕྱི་མ་མི་འགྱུར་བའི་གི་མནའ་དང་དམ་བཅའ་འདི་ཚུ་བཞག་སྦེ་མནའ་གི་དཔང་ལྷ་གནམ་ཐེལ་དཀར་པོ་བཙུགས་ནི་ཟེར། ད་ཨ་ནི་མནའ་ས་ཡི་གི་སྦུག་ལས་དེ་ལས་དེ་གི་དཔང་པོ་སྦེ་ཧོར་གྱི་ལྷ་ཨ་ནི་གནམ་ཐེལ་དཀར་པོ་འདི་བཙུགས་པའི་ཤུལ་དེ་ལས་ཏེ་བ་དང་ཡི་གུ་འདི་ཚུ་ཡང་བྲིས། ཏེ་ཡི་གུ་འདི་ཚུ་ཡང་ཁྲག་ལས་སྦེ་ཁྲག་གིས་ལས་སྦེ་ཁྲག་བཙགས་ཏེ་གི་སྦེ་བྲིས་དགོ་མས། ད་ཨ་ནི་གཉིས་ལས་འགྱུར་བ་མེད་པའི་ཡི་གུ་འདི་དེ་ལས་ཏེ་བཙུནམོ་འདི་དང་རྒྱལཔོ་གཉིས་ཀྱི་གཟུགས་ཁ་ལས་ཁྲག་ཆུང་ལག་པ་ལས་ཨིན་རུང་ག་ཏེ་ཨིན་རུང་ཁྲག་བཏོན་ཏེ་གི་སྦེ་ད་ཨ་ནི་སྦེ་ཏེ་བ་དང་མནའ་ཡིག་འདི་ཚུ་བཞག་སྦེ་འབད་ཞིནམ་ཉིནམ་ད་རིས་ལས་འགོ་བཙུགས་ཏེ་གི་སྦེ་ང་གུར་དཀར་རྒྱལ་པོའི་གི་བཙུནམོ་ཨིན་ཟེར་ད་ཨ་ནི་སྦེ་དེ་ལས་ཏེ་འབད་ཞིནམ་ཏེ་དེ་ཚེ་གི་ནུབ་མོ་ལས་འགོ་བཙུགས་འབད་ཞིནམ་ད་ལྷ་དང་བདུད་གཉིས་ཟེར་སླབ་མས། སེང་ལྕམ་དང་གུར་དཀར་རྒྱལཔོ་གཉིས་འདི་ད་གཟིམ་སའི་གི་ས་གོ་གཅིག་ཁར་སྦེ་སྦེ་ལུས་ཡང་གཅིག་ཁར་འདྲེས་སེམས་ཡང་གཅིག་ཁར་འདྲེས་སྦེ་ཉིནམ་དེ་ཚེ་ལས་འགོ་བཙུགས་ཏེ་གི་སྦེ་ད་ཨ་ནི་སྦེ་ཐལ་སོ་ཡི་ཟེར་ཨིན་པས་ལགས། ལགས་སོ། ད་ད་རིས་ཨ་ནཱ་བཞག་གེ་ལགས། ད་འཕྲོ་མཐུད་དེ་ནངས་པ་ལས་ཞུ་གེ།